ལགས། ད་ལས་རིམ་གཟིགས་མི་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ང་བཅས་ཀྱིས་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྟེ་གི་སྦེ་ཟེར་ཞུ་ནི་ལགས། ད་ད་རེས་ཏེ་དམིགས་བསལ་གྱི་ལས་རིམ་ཟེར་རུང་འདྲ་ཏེ་མ་པ་དོན་ཚན་འདི་ཁག་ཆེ་ཏོག་ཏོ་ཅིག་ར་ཨིན་མས་ལགས། ཨིན་དེ་གིས་ར་འབད་རུང་ད་ང་ར་གིས་ངོ་སྤྲོད་ཕུལ་བའི་ཐོག་ལུ་ད་ང་ར་ཡང་ད་རང་ཅག་གི་བསམ་འཆར་ཨིན་ལགས། ཡང་ཟ་ཚུལ་ཅིག་སྦེ་ར་དེ་སྦེ་ཡོད་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་གཞུང་གི་ཁ་ཐུག་ལས་གཞུང་འབྲེལ་གྱི་བཀའ་རྒྱ་འདི་ཚུ་གནང་ཚར་ཏེ་གི་སྦེ་ཐག་བཅད་མི་འདི་བཅད་ཚར། ཏེ་ལམ་འགྱོ་དགོཔ་འགྱོ་སང་བཏང་དགོཔ་བཏང་ཚར་འབདཝ་ད་ལུ་ད་རུང་ར་ང་བཅས་ཀྱིས་དེ་གི་གནད་དོན་འདི་ལོག་སྟེ་གི་མི་མང་ལུ་དེ་སྦེ་ཕུལ་འབདཝ་ད་ལུ་ད་དེ་གི་གྲུབ་འབྲས་ཅིག་ཕན་ནུས་ཅིག་ག་དེ་སྦེ་འབྱུང་ག་ཟེར་བའི་གི་དོགས་པ་ཡོདཔ་ལས་བརྟེན་ཏེ་གི་དེ་སྦེ་ཨིན་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་མི་རྗེ་བློན་ཆེན་ཡིག་ཚང་གིས་ཏེ་ཡ་རི་ཏེ་མི་མང་ལུ་ཏེ་གཞུང་འབྲེལ་གྱི་བཀའ་རྒྱ་གནང་མི་དང་འཁྲིལ་སྦེ་འབདཝ་ད་ལུ་ད་ད་ལས་ཕར་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཏེ་སྒེར་དྲུང་ཟེར་ཏེ་དྲུང་ཡིག་གི་ཏེ་རྒཔོ་གི་དྲུང་ཡིག་གི་ཏེ་གནས་འོག་འདི་ད་ལས་ཕར་ཏེ་རྩ་མེད་བཏང་མི་ཆ་མེད་འགྱོ་ཡི། ཏེ་མིང་ཙམ་ཡང་མེད་ཟེར་བའི་གི་ཏེ་གཞུང་འབྲེལ་བཀའ་རྒྱ་གནང་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ཀྱི་ཏེ་རྒེད་འོག་ཚུ་ནང་ལས་ཕར་གྱི་སྒེར་དྲུང་ག་ར་ཏེ་བློ་ཕམ་ཏེ་སེམས་ཤི་ག་ཅི་འབད་ན་མ་ཤེས་པའི་གི་གནས་སྟངས་ལུ་ཐུག་སྟེ་གི་སྦེ་འདུག། ཨིན་དེ་གིས་ར་འབད་རུང་གཞུང་གི་ཁ་ཐུག་ལས་ར་འབད་རུང་ད་འདི་ཏེ་ཁ་ཙ་མནོ་བསམ་བཏང་ད་རེས་ཐག་བཅད་མི་འདི་མི་འོང་ཟེར་མནོཝ་མས་ལགས། ད་ག་ར་འབྲེལ་བ་འབད་གྲོས་བསྟུན་མཛད་ཏེ་འབྲེལ་བ་ཡོད་པའི་གི་གཙུག་སྡེ་དང་ཏེ་ལྷན་ཁག་ཚུ་ནང་ཅིག་ཁར་ཏེ་གྲོས་བསྟུན་འབད་དེ་གི་སྦེ་དེ་སྦེ་ར་མཛད་འོང་། ཨིན་དེ་ར་འབད་རུང་ཏེ་ཁོང་བསམ་པ་མ་རྫོགསཔ་ལས་བརྟེན་ཏེ་གི་སྦེ་ཏེ་ནཱ་ཏེ་ང་བཅས་ཀྱི་ཏེ་རྫོང་ཁག་20གི་ཏེ་རྒེད་འོག་205གི་ནང་ལས་ཏེ་སྒེར་དྲུང་ཚུ་གི་ངོ་ཚབ་བཟུམ་ཅིག་སྦེ་ཏེ་ཁོང་ནཱ་གཞི་བྱོན་ཏེ་གི་སྦེ་ཏེ་ནཱ་ཞིབ་ཆ་ར་གི་ཏེ་དེ་ཚེ་བརྟེན་ཏེ་གི་སྦེ་མ་པ་ཏེ་གྲུབ་འབྲས་ཏེ་ད་ཅི་གོང་ལུ་ཞུ་ཚུགས་པའི་ག་དེ་སྦེ་ཐོན་འོང་ག་ཞུ་ནི་མེད། ཨིན་དེ་ར་འབད་རུང་ཏེ་ཁྱོད་ར་གི་བསམ་འཆར་ཅིག་བཀོད་ནི་གི་གོ་སྐབས་འདི་ཕུལ་ནི་གི་ཏེ་ང་བཅས་ཀྱི་འགན་ཁུར་ཅིག་ཨིན། ཏེ་ནཱ་བུ་གིས་གོ་སྐབས་འདི་ལེན་དགོཔ་འདི་ཁག་ཆེ་མནོ་སྟེ་གི་སྦེ་དེ་སྦེ་ཏེ་ལས་རིམ་བརྩམས་ཅི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཨེན་ཁ་ཐུག་ལུ་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ཏེ་དང་པ་ར་ཏེ་སྒེར་དྲུང་ཏེ་ནོར་བུ་རིག་འཛིན་ནཱ་བྱོན་ཏེ་གི་སྦེ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་དེ་གི་ཨེན་ཁ་ཐུག་ལུ་འབད་བ་ཅིན་ཏེ་སྒེར་དྲུང་སེང་གེ་དབང་མོ། དེ་ལས་འདི་གི་ཏེ་ཨེན་ཁ་ཐུག་ལུ་འབད་བ་ཅིན་སྒེར་དྲུང་ཀུན་ལེགས་རྣམ་རྒྱལ། དེ་ལས་མཇུག་ར་ཏེ་སྒེར་དྲུང་ཕུར་པ་གཡང་འཛོམས་ཁོང་བཞི་ནཱ་བྱོན་ཏེ་གི་སྦེ་ནཱ་ཞིབ་ཆ་རུ་བཀའ་དྲིན་ཆེ་ཞུ་ནི་ལགས། ལགས་སོ། ད་དང་པ་ར་ནཱ་ད་ང་རའི་ཨེན་ཁ་ཐུག་ལས་ཏེ་སྒེར་དྲུང་ནོར་བུ་ལུ་འགོ་བཙུགས་དགོ་ནི་མས་ལགས། ད་ད་ཅི་ངོ་སྤྲོད་ཀྱི་ནང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ལམ་འགྱོ་དགོཔ་འགྱོ་སང་བཏང་དགོཔ་བཏང་ཚར། གཞུང་འབྲེལ་གྱི་བཀའ་རྒྱ་མི་མང་ལུ་ཁྱབ་སྤེལ་འབད་ཚར་བའི་གི་མཐའ་མ་ལུ་ད་དེ་སྦེ་ང་བཅས་ཀྱིས་རྒྱང་མཐོང་གི་ཐོག་ལས་དེ་སྦེ་ད་མི་བཏུབ་པས་ཟེར་ང་བཅས་གོ་སྐབས་ཅིག་ལེན་དགོ་པས་ཟེར་བའི་གི་དེ་ཐག་དེ་ག་ཅི་ལས་བརྟེན་ཏེ་བཅད་ཅི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ར་གི་ས་གནས་འཐུས་མི་ཐད་ཁར་ལས་ཕར་འབྲུག་རྒྱང་བསྒྲགས་ལས་འཛིན་གཟིགས་གནང་མི་དང་དེ་ལས་ལྷག་པར་དུ་ཡང་ད་ང་བཅས་ར་གི་ཆ་རོགས་194གི་སྐུ་མདུན་ལུ་བཅར་ཚུགས་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་དོ་ལགས། ད་དེ་སྦེ་མ་གཞི་གི་འདི་ཨིན་ལགས། ལམ་འགྱོ་འགྱོ་ཚར་སང་བཏང་བཏང་ཚར་ཨིན་ཟེར་ཨིན་ས་ཅི་རུང་ཏེ་ད་དེ་སྦེ་མི་གི་གདོང་ཁར་འཐོན་དགོ་མི་འདི་རྒྱུ་མཚན་གཙོ་བོ་ར་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ལགས། ད་ད་ལྟོ་ཚུན་ཚོད་ང་བཅས་ཀྱི་གཞུང་དང་མི་སེར་གྱི་བར་ན་ཕྱག་ཞབས་ཏོག་ཏེ་གནམ་མེད་ས་མེད་ག་དེ་ཅིག་ཞུ་སྟེ་འབད་རུང་ཡང་ཏེ་གཞུང་གི་ཁ་ཐུག་ལས་དེ་བཟུམ་མའི་གི་རྣམ་རྟོག་ལངས་སི་སི་གི་བཀོད་ཁྱབ་ག་ཅི་བཏོན་གནང་མི་འདི་ལུ་བསམ་པ་རྫོགས་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་འདི་གི་བྱེམ་འདི་ག་ལུ་ཕོག་ཅི་གོ་ཟེར་བ་ཅིན་ང་བཅས་རའི་གི་གཡུས་སྒོ་ནང་གཡུས་སྒོ་མཐའ་ཟུར་གྱི་ཏེ་མི་སེར་ཏེ་ཕོ་མོ་འདི་ཚུ་ལུ་ཏེ་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་གནད་དོན་འདི་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་བཅར་དགོ་མི་འདི་ཏེ་ད་ཁོང་ར་གཞུང་སྐྱོང་གི་ཁ་ཐུག་ལས་ཏེ་ད་མཚན་བརྗོད་དེ་ཞུ་དགོ་མིན་འདུག། ཏེ་ཁོང་ར་གིས་གསུང་དོ་བཟུམ་སྦེ་ར་ད་ང་བཅས་ར་གི་མི་སེར་ལུ་དྭངས་གསལ་ཟེར་མི་འདི་ད་ཨ་ནཱ་ལས་བརྟེན་ཏེ་འབྱུང་ནི་མས་པ་ལགས། ཏེ་ག་ར་གིས་ཤེས་ཚུགས་ནི་མས་པ་ལགས། དྭངས་གསལ་དྭངས་གསལ་ཟེར་མི་འདི་ག་བཟུམ་ཅིག་སླབ་ཨིན་ན། ཏེ་འདི་གིས་སྦེ་ཏེ་ད་རེས་ནཱ་ད་ལཱ་ཁག་སྦེ་བཅར་དགོ་མི་འདི་གནད་དོན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་ཅི་ནཱ་ལུ་ད་ལོག་སྟེ་ར་འཕྲོ་མཐུད་དེ་ར་ཞུ་དགོཔ་ཅིག་འབད་བ་ཅིན་ཏེ་བསམ་པ་འདི་མ་རྫོགས་པས། ཏེ་སྟབས་མ་བདེཝ་འདི་མི་ལེ་ཤ་ཅིག་ར་བྱུང་སྟེ་ཡོདཔ་འདི་ཆ་གིས་ཏེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་སྟེ། ད་འདི་གཞུང་འབྲེལ་གྱི་བཀའ་རྒྱ་ཟེར་རུང་ར་འདི་མི་གིས་སྦེ་ར་ཏེ་བཟོ་སྟེ་གིས་སྦེ་བཀྲམ་སྤེལ་འབད་འབདཝ་ཨིན་མས། ད་ད་ལས་ཕར་འགྱུར་བཅོས་འབད་དེ་རུང་མི་གིས་ར་འབད་དགོ་ནི་མས། ད་འགྱུར་བཅོས་ཅིག་འགྱོ་ཚུགས་ནི་གི་འོས་འབབ་བཟུམ་ཅིག་སྦེ་ད་གོ་སྐབས་ཅིག་ག་དེ་སྦེ་མཐོང་མས། ཁྱོད་ར་གི་མནོ་བསམ་ལས་འབད་འབད་བ་ཅིན། ད་ཐུགས་བདེན་ཟེར་ཞུ་ནི་ཨིན་ལགས། ཏེ་ད་མི་གིས་འབད་མི་འདི་བཟོ་བོ་གིས་རྐྱབ་མི་གི་ཁྱིམ་འདི་བཟོ་བོ་གིས་ར་མ་ཚུགས་པའི་གི་དཔེ་མེད་ཟེར་ཞུ་ནི་ཨིན་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཡང་ད་ཡར་བློན་ཆེན་གྱི་ཡིག་ཚང་ནང་ལས་བཀའ་རྒྱ་ད་ལྟོ་གི་བཀོད་ཁྱབ་བཀའ་རྒྱ་རྐྱངམ་ཅིག་མེན་པས་ལགས། གཞན་ནད་གཞི་དང་འབྲེལ་བའི་གི་བཀའ་རྒྱ་ཅིག་ཡང་ལེ་ཤ་ཅིག་ར་གསར་བཏོན་འབད་གནང་ཡི་ལགས། དེ་ཡང་དུས་ཚོད་ད་ལྟོ་དང་ད་ལྟོ་འགྱུར་བཅོས་འབད་ཚུགས་པས་ལགས། ཏེ་ད་ང་བཅས་ཀྱི་ཐད་ཐོག་ཁར་ཡང་ལྷོདཔ་ད་ཡང་ཏེ་ད་ཨ་ཙི་ཅིག་ང་བཅས་མི་སེར་ཉམ་ཆུང་གི་སྐྱིད་སྡུག་ཅིག་གཟིགས་མི་ཚུགས་ག་མནོ། ཏེ་ཨ་ཙི་ཅིག་འདི་འགྱུར་བཅོས་འབད་མི་ཚུགས་ག་མནོ། འདི་གི་སྐྱིད་སྡུག་བཟུམ་ཅིག་ཡང་ཏེ་ང་བཅས་ཀྱིས་ཏེ་མི་རྗེ་བློན་ཆེན་ཡིག་ཚང་གི་སྐུ་མདུན་ལུ་བཅར་ཡི་ཟེར་ཞུ་ནི་ལགས། ཏེ་འདི་ལས་བརྟེན་ཏེ་གིས་སྦེ་ད་ཨ་ཙི་ཅིག་འགྱུར་བཅོས་མི་འགྱོ་ག་མནོ་བའི་རེ་བ་ཡང་རེ་ཆ་ཅིག་འདི་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ཅི་ད་སེང་གེ་གི་ཁ་ཐུག་ལས་ལགས། ད་དགེ་སྒྲུང་ཟེར་མི་འདི་ག་དེ་ཅིག་ཁག་ཆེ་ག་འདི་ད་མ་པ་ནཱ་བུ་གིས་འབད་བ་ཅིན་ཕྱག་ཞུ་མི་ནཱ་འབདཝ་ད་ལུ་ལཱ་འབད་མི་ནཱ་འབདཝ་ད་ལུ་གནམ་མེད་ས་མེད་ཁག་ཆེ་ཟེར་མི་འདི་རང་གིས་འདི་ར་ཏེ་གཙོ་བོ་བསྟེན་དགོ་པས་ལགས། ད་ལྟོ་ལུ་ཐད་རི་བ་རི་ཁག་ཆེ་ག་ཟེར་མི་ཅིག་ལགས། ལགས་ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་རང་རྐྱང་གི་ཨ་ནི་མཐའ་དོན་ལུ་མེན་པར་ཞིནམ་ལས་ལགས་མི་མང་ཡོངས་ཀྱི་དོན་ལུ་སྦེ་ད་རང་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ལགས། ད་རྒེད་འོག་ནང་ལུ་དགེ་སྒྲུང་མེདཔ་བཟུམ་ཅིག་འབད་བ་ཅིན་ཐོ་ཕོག་ཤུགས་ཨ་ནི་སྐྱིད་སྡུག་ངོ་མ་འདི་ག་ལུ་འབྱུང་ཟེར་བ་ཅིན་ད་གཡུས་སྒོ་གི་མི་སེར་འདི་ལུ་འབྱུངམ་འདི་ཐག་ཆོད་ཨིན་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ལགས་རྒེད་འོག་ནང་ལུ་ང་བཅས་འདི་ཨ་ནི་ས་གོ་འདི་ནང་གི་གནས་སྟངས་བཟུམ་ཅིག་ཨིན་ལགས། ག་ཏེ་འགྱོ་ནི་མེད་ལགས། རྒཔོ་འདི་རོགས་ཁོ་ར་དང་འབྲེལ་བའི་གི་ལཱ་ལེ་ཤ་ཡོད་ལགས། འདི་ནང་བྱོན་འོང་ལགས། རྨོ་མི་འདི་ད་རེས་ནངས་པ་ནང་ཁ་ནང་འདི་གི་ལགས་སྟབས་བདེཝ་མ་བདེཝ་གཡུས་སྒོ་ནང་ལེ་ཤ་ཡོད་ལགས། ཨ་ནཱ་བྱོན་འོང་ལགས། བདག་སྐྱོང་འགོ་དཔོན་འདི་རོགས་ཆ་ཤས་དང་འབྲེལ་བའི་ལགས་ལས་སྣ་ཁག་མ་འདྲཝ་མ་འདྲཝ་ལགས་སྐྱིད་སྡུག་གི་འབད་རུང་ག་ཅི་གི་འབད་རུང་ད་རེས་ནངས་པ་ཨ་ནི་གོང་འཕེལ་གྱི་རྒེད་འོག་ནང་ལུ་ཨ་ནི་གི་དོན་ལུ་བྱོན་འོང་ལགས། ཨ་ནི་འབདཝ་ད་ལུ་རྒེད་འོག་ནང་སྡོད་པའི་ཐ་ན་ཡི་གུ་ཅིག་ད་རྒཔོ་ཨ་ནི་འདི་མཇལ་བར་འོང་པ་ཅིན་ད་ཨ་ནི་འདི་ཧེ་མ་ར་ང་བཅས་འཚོལ་ཐོན་འོང་ལགས། རྒཔོ་ག་ཏེ་བྱོན་ཡི་ག། ཨ་ནི་འབདཝ་ད་ང་བཅས་ཀྱིས་སྦེ་ད་ལྟོ་ཨ་ནཱ་ཨིན་ཨ་ནི་ཨིན་ཟེར་མི་འབྲེལ་བ་འདི་འཐབ་ས་འདི་འགོ་དང་པ་ར་ང་བཅས་ཨིན་ལགས། ད་ང་བཅས་མེདཔ་བཟུམ་ཅིག་འབད་བ་ཅིན་ད་ཨ་ནི་དཀའ་ངལ་འདི་ད་སོ་སོ་ལུ་འདི་ད་ཡོད་མི་འདི་ལུ་དྲག་པས་ལགས། རང་རང་སོའི་ཐབས་ལམ་བསྟེན་པའི་སྒང་ལས་མི་དྲགཔ་འདི་ག་དེ་འབད་རུང་ཡར་ཐོན་འགྱོ་འོང་ལགས། ཉམ་ཆུང་ངེས་ཏེ་དཀའ་ངལ་ཕོག་མི་འདི་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་མི་མང་ལུ་ང་རའི་ཁ་ཐུག་ལས་ཅིག་ཞུ་དགོཔ་འདི་ལགས། མ་གཞི་གིས་ད་རེས་ད་ང་བཅས་ཁ་ཐུག་ལས་ཏེ་གཞུང་ལས་ཏེ་ངོ་ཚབ་ཅིག་བྱོན་དགོ་པའི་གི་ཏེ་གནང་བ་འདི་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ཨིན་དེ་ག་ར་འབད་རུང་ད་རུང་མི་རྗེ་བློན་ཆེན་ཡིག་ཚང་ནང་ལས་ད་གནད་དོན་འདི་གི་ཐོག་ལུ་འབདཝ་ད་ལུ་གཞུང་འབྲེལ་གྱི་བཀོད་ཁྱབ་འདི་ད་རུང་རྫོང་ཁག་ཨིན་གྱི་གཉིས་ཆ་ར་གི་ཐོག་ལས་སྦེ་མི་མང་ལུ་ཏེ་ཁྱབ་སྤེལ་དང་བཀྲམ་སྤེལ་ཚུ་འབད་ཚར་ཏེ་ཡོདཔ་ད་ལུ་ད་ལོགས་སུ་ཅིག་སྦེ་ཞུ་དགོཔ་ཅིག་མ་མཇལ་ཟེར་ཏེ་དེ་སྦེ་ཏེ་གསུང་གནང་ཐོག་མ་ལས་བརྟེན་ཏེ་གིས་སྦེ་ཏེ་ད་རེས་ནངས་བྱོན་མ་ཚུགས་ཞུ་ནི་ལགས། ལགས་སོ། དགེ་ཕྲུག་ད་ཀུན་ལེགས་ལགས། ད་ཅི་ང་ར་གིས་དུམ་གྲ་ཅིག་དོགས་པ་ཅིག་འདི་ནང་ལུ་ཏེ་སྦོམ་སྦེ་ར་ཆགས་དོ་ལགས། དེ་བཞིན་གྱི་མི་སེར་ལུ་ཁག་ཆེ་མི་སེར་ལུ་ཕན་ཐོགས་ཟེར་བ་ཅིན་མི་སེར་བརྒྱུད་དེ་གིས་སྦེ་རྒེད་འོག་ཚོགས་སྡེ་རྒེད་འོག་ཚོགས་སྡེ་བརྒྱུད་དེ་སྦེ་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་འོང་དགོ་ནི་མས་པ་ལགས། དེ་མེན་པར་འབད་ཞིན་ན་རྒཔོ་དམངས་མི་མི་སེར་གྱིས་ག་ནི་མེད་དྲུང་དགེ་དྲུང་དེ་ད་ཆ་ར་ཚུ་གིས་ར་ང་བཅས་ར་ཁག་ཆེ་ང་བཅས་འདི་དེ་ནང་ར་བཞག་དགོ་ཟེརཝ་ད་ཏེ་དུམ་གྲ་ཅིག་ལམ་ལུགས་དེ་མ་འཁྲིལཝ་བཟུམ་སྦེ་ཏེ་ལྟཝ་མཐོང་སུ་ཅིག་གིས་སྦེ་གནས་སྟངས་ཅིག་གིས་ཏེ་བྱ་བ་བྱེད་པ་བཟུམ་ཅིག་དེ་སྦེ་འགྱོཝ་མས། ཏེ་ག་དེ་སྦེ་སྨོ་ལགས་ཏེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ཁར་ལུ་ད་རིས་ཏེ་ད་བརྙན་མཐོང་གི་ཏེ་ལས་རིམ་གཟིགས་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ལྟོ་གི་ནང་ལས་གསུང་མི་གི་དྲི་བ་འདི་གནམ་མེད་ས་མེད་ཏེ་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་བཅས་དགེ་དྲུང་ལཱ་གཡོག་བྱང་ནི་མས། ང་བཅས་ཀྱིས་ཏེ་ད་དེ་སྦེ་ལུས་ནི་མས་ཟེར་གྱི་ས་གཞི་སྦོམ་འབག་སྟེ་གིས་སྦེ་ད་རིས་ང་བཅས་ནཱ་བཅར་བཅརཝ་མེན་ཟེར་ཞུ་ནི་ལགས། གཞུང་གི་ཞབས་ས་ལུ་མི་རྗེ་བློན་ཆེན་གྱི་ཞབས་ས་ལུ་ཡང་ང་བཅས་དགེ་དྲུང་ད་སྟོབས་སྦེ་ལུས་ནི་མས། ལཱ་གཡོག་མེད་པར་དཀའ་ངལ་ཐོན་ནི་མས་ཟེར་དེ་སྦེ་བཅར་བཅརཝ་མེན་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་འབད་དེ་འབད་ཞུ་རུང་དགེ་དྲུང་འདི་གནམ་མེད་ས་མེད་ཁག་ཆེ་ཟེར་ང་བཅས་ཆ་རོགས་རྣམ་རོགས་འདི་ཚུ་གིས་གོང་ལུ་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རུང་ས་གནས་གཞུང་གི་ཁ་ཐུག་ལས་འབད་ཞུ་རུང་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་ང་བཅས་རྒེད་འོག་ཚོགས་འདུ་ལས་དེ་སྦེ་ར་གསུང་གྲོས་གནང་སྟེ་གིས་དེ་བཟུམ་སྦེ་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་ད་ཟླ་དཀར་ནང་གི་ཏེ་རྫོང་ཁག་ཚོགས་འདུ་སྐབས་ལུ་ཡང་ཏེ་འདི་ནང་ལུ་གཅིག་ཤུལ་གཉིས་ཤུལ་སྦེ་རྒཔོ་འདི་ཚུ་གིས་ལགས། ང་བཅས་དགེ་དྲུང་འདི་དགོ་པས་ཟེར་གྱི་ཏེ་འདི་སྒང་ལུ་གཞུང་གི་བཀོད་ཁྱབ་ཀྱི་བཀའ་རྒྱ་འདི་མ་གནང་མས་ཟེར་ཞུ་ནི་ལགས། ཏེ་ཨ་ནི་ལུ་གཅིག་ཁར་སྦེ་ཏེ་ཟླ་དཀར་ནང་གི་རྒེད་འོག་རྫོང་ཁག་ཚོགས་འདུ་གི་སྐབས་ལུ་ཡང་ཏེ་དེ་བཟུམ་མའི་གི་གསུང་གྲོས་འདི་ཚུ་མ་བཏུབ་བཏུབ་གནང་སྟེ་གིས་སྦེ་ཏེ་དགེ་དྲུང་འདི་རང་འཇགས་སྦེ་བཞག་དགོ་པའི་གི་ཏེ་དེ་བཟུམ་གྱི་གྲོས་ཆོད་བཏོན་ཏེ་གིས་སྦེ་ཏེ་གཞུང་ལུ་ཕུལ་ནུག་ཟེར་ཞུ་ནི་ལགས། ཏེ་དེ་ལུ་ཡང་ཏེ་གཞུང་གི་ཁ་ཐུག་ལས་ངོས་ལེན་མིན་འདུག་ལགས། ཏེ་འདི་གིས་མ་ཚད་པར་འབད་ཞིནམ་ལས་ཏེ་གཞན་མི་གི་ཏེ་ད་ཏེ་གནས་ཚུལ་གྱི་ས་སྟོན་ནང་འབད་རུང་ཡང་མཛད་ཚུགས་པས་ཟེར་ཞུ་ནི། གཞན་མི་གི་རྒེད་འོག་ཚུ་ནང་ལས་འབད་རུང་ཞུ་རུང་ཏེ་ད་ཁྲི་འཛིན་འདི་ཚུ་གིས་རྒཔོ་འདི་ཚུ་གིས་ཏེ་ད་དགེ་དྲུང་འདི་ད་དེ་སྦེ་ར་བཞག་དགོ་པས། མི་སེར་ལུ་གནམ་མེད་ས་མེད་ཕན་རླབས་ཡོད་ཟེར་ཏེ་རྒེད་འོག་ནང་ལུ་ཁག་ཆེ་ཟེར་གྱི་ཏེ་རང་འཇགས་སྦེ་ར་བཞག་དགོ་པའི་གི་ཏེ་འདི་ཚུ་གི་གྲོས་གཞི་འདི་ཕུལ་ཏེ་ར་འདུག་ཟེར་ཞུ་ནི་ལགས། ཏེ་ཨིན་དེ་སྦེ་ཞུ་རུང་ཏེ་ང་བཅས་ཀྱིས་གདོང་བཟེད་ནི་གི་སྦེ་ཏེ་འབད་མི་འདི་ཏེ་ད་ལྟོ་མི་སེར་ལུ་ཕན་ཅིག་ཐོགས་ནི་མས། ཏེ་དཀའ་ངལ་འདི་འབྱུང་ནི་མས། སོ་ར་མི་སེར་ཉམ་ཆུང་ལུ་བརྡབ་གསིག་འགྱོ་ནི་མས་ཟེར་གྱི་ཏེ་ས་ཆ་ཅིག་འབག་སྟེ་གིས་སྦེ་གདོང་ཁར་ཐོན་ཐོནམ་ཨིན་ཟེར་ཞུ་ནི་ལགས། ཏེ་རུང་མི་སེར་ཁ་ཐུག་ལས་འབད་རུང་ཏེ་འདི་གནམ་མེད་ས་མེད་ཀྱི་ཏེ་དགོཔ་སྦེ་ར་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་རིས་ཨ་ནེ་སྦེ་བཅར་མི་འདི་ཏེ་ལས་རིམ་འདི་འགོ་ཐོག་དང་པ་ཅིག་མེན་པས་ཟེར་ཞུ་ནི་ལགས། ཏེ་ད་ལས་རིམ་འདི་འགོ་ཚུགསཔ་ཅིག་ཨིན་མས་ཟེར་ང་ར་གི་སེམས་ཁ་ལུ་དེ་སྦེ་ཚོར་ཡི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ད་གི་ཏེ་ས་གནས་གཞུང་གི་རྒཔོ་དང་དམངས་མི་ཚོགས་པ་འདི་ཚུ་གིས་ཡང་ཏེ་གྲོས་འབུལ་འདི་ཚུ་ཕུལ་ཏེ་གིས་སྦེ་ནཱ་བཅར་འོང་ཟེར་ཞུ་ནི་ལགས། དེ་གི་བསྟུན་ཞུ་ད་དེ་གིས་སྦེ་ར་ཏེ་མི་སེར་འདི་ཚུ་ཁ་ཐུག་ལས་གཅིག་ཤུལ་གཉིས་ཤུལ་སྦེ་ང་བཅས་ལུ་བརྒྱུད་འཕྲིན་འདི་ཚུ་འོང་སྟེ་གི་ཡོད་ཟེར་ཞུ་ནི་ལགས། ཁྱོད་ཚུ་གི་གནས་སྟངས་ག་དེ་སྦེ་འགྱོ་དོ་ཡར་ལས་ག་དེ་སྦེ་འགྱོ་དོ་ཟེར། ཏེ་དེ་མ་བཏུབ་པ་ཅིན་ང་བཅས་ཁ་ཐུག་ལས་ད་ཕྱག་ཨིན་རུང་ཕུལ་ནི་ཟེར་གསོལཝ་ཨིན་རུང་བཏབ་ནི་ཟེར་ང་བཅས་གདོང་ཁར་ཐོན་ནི་ཟེར་གྱི་ལོ་རྒྱུས་འདི་ཚུ་མི་སེར་ཁ་ཐུག་ལས་དེ་སྦེ་ར་ཏེ་བརྒྱུད་འཕྲིན་འདི་ཚུ་ཡང་འོང་སྟེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ཞུ་ནི་མི་ཤེས་པས་ལགས། ད་རྒྱལ་དྲུང་ཕུར་པའི་ཁ་ཐུག་ལས་ད་ཅི་ལས་འབདན་ད་ལྟོ་ནཱ་ལྟོ་རོགས་ད་སློབ་དཔོན་ཀུན་ལེགས་ཀྱིས་མི་མང་ལུ་ཞུ་དོ་བཟུམ་སྦེ་ར་ཏེ་དགོཔ་ཁག་ཆེཝ་ཨིན་མས། ཏེ་རོགས་རྒཔོ་ད་རྒེད་འོག་ཚོགས་སྡེ་དང་ཏེ་རྫོང་ཁག་ཚོགས་འདུ་ནང་ལས་ཕར་གསུང་གྲོས་གནང་བའི་གི་ལོ་རྒྱུས་ལེ་ཤ་ཅིག་ར་མི་མང་ལུ་ཞུ་ད། ལོགས་ཅིག་ཁ་ལས་རྒཔོ་དཔང་མི་འདི་ཚུ་ཤེས་བྱ་ཆུང་བའི་གི་གནས་སྟངས་ལས་བརྟེན་ཏེ་གིས་སྦེ་ཉམས་མྱོང་མེད་པའི་གི་གནས་སྟངས་ལས་བརྟེན་ཏེ་གིས་སྦེ་མེན་ན་ཟེར། ལོགས་ཅིག་ཁ་ལས་འབད་བ་ཅིན་ང་ར་ད་འགོ་ཁྲིདཔ་ཅིག་འབདཝ་ད་ལུ་ང་ར་དེ་བ་མང་སུ་ཅིག་སྦེ་ད་དབང་ཚད་མང་སུ་ཅིག་ལེན་ལཱ་འདི་ཉུང་སུ་ཅིག་འབད་ནི་གི་གནས་སྟངས་ཅིག་མེན་ན་ཟེར། ཅིག་གཞུང་གི་ཁ་ཐུག་ལུ་ག་ཅི་འདུག་ཟེར་ཌུབ་ལི་ཀེ་ཤཱན་ཟེར་སླབ་མས་པ་ལགས། ནཱ་རྒྱལ་དྲུང་གིས་འབད་མི་བདག་སྐྱོང་གིས་འབད་མི་ཧ་ལམ་རྒཔོ་དམངས་མི་ག་ར་གིས་འབད་མི་གི་ལཱ་འདི་ཚུ་ཏེ་ཧ་ལམ་ཅོག་ར་གཅིགཔ་བཟུམ་སྦེ་གཅིག་ཨིནམ་བཟུམ་སྦེ་ད་ཨ་ནི་ག་དེ་སྦེ་སྨོ་ཏེ་ལགས། ལགས་སོ་ལགས། འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་རྒྱང་མཐོང་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ཡང་ལྷག་པར་དུ་རྒྱང་བསྒྲགས་ལས་འཛིན་གྱིས་དེ་བཟུམ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ལྟོ་ནཱ་ལུ་ལན་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་པ་ང་བཅས་ར་རྒྱལ་དྲུང་ཆ་ཁྱབ་འདི་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་མས་ལགས། ད་ཁོང་ད་ག་ར་ག་ཏེ་ར་འབད་དེ་འབད་སོ་ཅི་རུང་ར་ད་ང་བཅས་རྒྱལ་དྲུང་ཟེར་མི་འདི་ད་སྐྱེསཔ་ས་ཁ་བཙུགས་པའི་སྒང་ལས་ར་ད་རྒེད་འོག་ནང་ལུ་རྒྱལ་དྲུང་ཟེར་མི་འདི་འདུག་པ་ལགས། ད་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་མི་སེར་ཉམ་ཆུང་སྨོ་ལགས། དེ་ལས་གྲོང་གསེབ་ཀྱི་མི་སེར་མཐའ་ཟུར་ནང་ལས་ཕར་ད་ཟམ་རྐྱབ་མི་དང་ལགཔ་མཐུན་མི་འདི་གཙོ་བོ་ར་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་དྲུང་ཆ་ཁྱབ་ཀྱིས་ཕྱག་ཞུ་དོ་ཟེར་ཞུ་དོ་ལགས། ཏེ་ད་ལྟོ་ང་བཅས་ར་ཐ་ན་རྒྱལ་དྲུང་མི་སེར་རྐྱངམ་ཅིག་ལུ་མེན་པར་ཏེ་ང་བཅས་ར་གི་རྒེད་འོག་གི་འཐུས་མི་འདི་ཚུ་ལས་ཁོང་ལུ་ཤེས་ཚད་ཡོད་མི་ཡང་ཡོད་ལགས། དེ་འབདཝ་ད་ད་རེས་ནངས་པ་མང་ཤོས་ཅིག་ར་ཡོད་མི་ཡོད། དེ་འབདཝ་ད་དེ་སྦེ་ཅི་རུང་ར་ཏེ་མེད་མི་ཡང་ཡོད་ཟེར་ཞུ་དོ་ལགས། ཏེ་ད་ལྟོ་ཤེས་ཚད་མེད་མི་གི་ཐད་ཁར་ལུ་ལྷོདཔ་ད་ལུ་ཏེ་ད་ང་བཅས་ཀྱི་རྒྱལ་དྲུང་ཆ་ཁྱབ་ཀྱིས་ཆ་རོགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ཏེ་ད་ག་ཅི་སྦེ་ཟེར་བ་ཅིན་ད་ཡི་གུ་འབྲི་ནི་གི་ཏེ་ཐད་ཁར་ལུ་འབད་དེ་འབད་སོ་ཅི་རུང་ར་ལགས། ཏེ་ཡིག་ཚང་གི་བཀའ་རྒྱ་ཅིག་བཏོན་ཏེ་འབད་སོ་ཅི་རུང་ར་ཏེ་ང་བཅས་ཀྱིས་འབད་སྦེ་མི་སེར་ལུ་ཞབས་ཏོག་ཕུལ་དོ་ཟེར་ཞུ་དོ་ལགས། ཏེ་ད་མི་སེར་འདི་ཚུ་ཏེ་ང་བཅས་ཀྱི་རྒེད་འོག་གི་ད་ཡར་ལྷན་ཁག་གཞན་ཁག་ནང་ལུ་བཅར་ནི་གི་ཐད་ཁར་ལུ་ལྷོདཔ་མ་ཚད་ཏེ་ང་བཅས་ར་གི་ཡིག་ཚང་ནང་ལུ་ཡི་གུ་ཅིག་ཕུལ་ནི་གི་ཐད་ཁར་ལུ་ལྷོདཔ་ད་ཡང་ཏེ་ང་བཅས་ཀྱིས་ཡི་གུ་བཟོ་སྦེ་དེ་སྦེ་མི་སེར་འདི་ཚུ་ལུ་ཞབས་ཏོག་ཕུལ་དོ་ཟེར་ཞུ་དོ་ལགས། ད་ང་བཅས་ར་རྒྱལ་དྲུང་གི་གནས་ཡུན་འདི་ད་རྩ་མེད་བཏང་ནི་ཟེར་གཞུང་གིས་གསུངས་པའི་སྐབས་ལུ་ལགས། ད་ས་གནས་གཞུང་གི་ནང་ལུ་ཕྱག་ལཱ་གནང་མི་འདི་ཚུ་གི་ཤེས་ཚད་འདི་ཡོད་པ་ཅིན་ཏེ་ང་བཅས་ར་རྒྱལ་དྲུང་ཆ་ཁྱབ་འདི་རྩ་མེད་བཏང་རུང་ཏེ་མ་བཏུབ་ཅིག་མིན་འདུག་མནོཝ་མས་ལགས། ཏེ་ད་ལྟོ་གི་གནས་སྟངས་ནང་ལུ་ལྷོདཔ་ད་ལུ་ས་གནས་གཞུང་གི་ཐད་ཁར་ལས་ཏེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་ཤེས་ཚད་ཀྱི་གཏན་འཁེལ་ཅིག་མེདཔ་ལས་བརྟེན་ཏེ་ལ་ལུ་ཤེས་ཚད་མེད་པའི་གི་འགོ་ཁྲིདཔ་འདི་ཚུ་ཕྱག་ལཱ་གནང་བའི་སྐབས་ལུ་ཏེ་ཁོང་གིས་མི་སེར་གྱི་སྐྱིད་སྡུག་འདི་ཕྱག་ལཱ་ག་དེ་སྦེ་མཛད་ཚུགས་ག་ཟེར་མི་ཐུགས་བསམ་བཞེས་དགོཔ་འདུག་ཟེར་མནོཝ་མས་ལགས། ད་ང་བཅས་ར་ཆ་ཁྱབ་ང་བཅས་ཀྱིས་དེ་སྦེ་ཞུ་མི་འདི་ཡང་ད་ལྟོ་ཚུན་ཚོད་ང་བཅས་རྒེད་འོག་གི་ནང་ལུ་ཏེ་མི་སེར་ཚུ་ལུ་དཀའ་སྡུག་ག་དེ་སྦེ་ཕོགཔ་ཨིན་ན་ཏེ་ག་དེ་སྦེ་བྱུངམ་ཨིན་ན་ཏེ་འདི་ཚུ་གི་སྐྱིད་སྡུག་ལུ་ཤེས་སྦེ་དེ་སྦེ་ཞུཝ་ཨིན་ཟེར་ཞུ་དོ་ལགས། ད་མ་པ་ང་བཅས་ར་གི་མ་པ་ག་ར་གིས་གསུངམ་མས་ལགས། ཏེ་ང་བཅས་ར་ས་གནས་གཞུང་འདི་གཞུང་གཉིས་པ་གསུངམ་མས་པ་ལགས། ཏེ་འདི་ནང་ལུ་ཏེ་ཡར་རྒྱས་གཏང་དགོ་དེ་འབད་སོ་ཅི་རུང་ར་ཏེ་མི་སེར་ལུ་ཕྱག་ཞབས་ཏོག་ཞུ་དགོ་དེ་འབད་སོ་ཅི་རུང་ར་ཏེ་ད་ཡོད་མི་གི་གཞུང་གཡོགཔ་ཧེང་སྐལ་ཚུ་སྦེ་ཡར་འཕེལ་གཏང་ནི་གི་ཐད་ལུ་གནམ་མེད་ས་མེད་ལྷོད་དེ་ཡོད་ཟེར་ཞུ་དོ་ལགས། ཏེ་ཡོད་མི་འདི་ཡང་ཏེ་ཕྱིར་འཕེལ་གཏང་ནི་ཟེརཝ་ད་ལུ་འདི་མནོ་བསམ་ག་དེ་སྦེ་བཏང་ནི་ར་མ་ཤེས་པའི་ཐད་ཁར་ལུ་ང་བཅས་ལྷོད་མས་ཟེར་ཞུ་དོ་ལགས། ལགས། ད་ང་བཅས་ཤེས་པས་པ་ལགས། ག་དེམ་ཅིག་ང་བཅས་འདི་ཁག་ཆེཝ་ཨིན་ན་སྨོ་ལགས། ཁག་ཆེ་ནི་འདི་ཆེ་ལགས། མ་པ་འགོ་ཁྲིདཔ་འདི་ཚུ་ཡང་ཁག་ཆེ་ལགས། བདག་སྐྱོང་འདི་ཚུ་ཡང་ཁག་ཆེ་ཟེར་ཞུ་དོ་ལགས། ཨིན་དེ་འབད་སོ་ཅི་རུང་ར་བདག་སྐྱོང་གི་ཕྱག་ལཱ་དང་ཏེ་ང་བཅས་རའི་རྒཔོ་འདི་ཕྱག་ལཱ་འདི་མང་སུ་ཅིག་སྦེ་ཏེ་ཞལ་འཛོམས་ནང་ལས་ཕར་ད་འཆར་གཞི་གི་ལས་ནང་ལས་ཕར་ད་དེ་ལས་གཟིགས་སྐོར་ནང་ལུ་བྱོན་པའི་སྐབས་ལུ་ད་གཙོ་བོ་ར་མི་སེར་ཉམ་ཆུང་གི་སྐྱིད་སྡུག་ཞུ་བར་འོང་བའི་སྐབས་ལུ་ད་ང་བཅས་ཆ་ཁྱབ་ཀྱིས་ད་ལྟོ་ཚུན་ཚོད་ཆ་རོགས་འབད་ཡི་པ་ལགས། ཏེ་ཨ་ནི་འབད་དེ་འབདཝ་ད་ལུ་ད་ལོ་མང་རབས་ཅིག་གཞུང་རྩ་བ་འབྲུག་པའི་མི་ངོམ་ཨིན་ལགས། ཏེ་ལོ་མང་རབས་ཅིག་གཞུང་རྩ་བ་གསུམ་ལུ་ཕྱག་ཞུ་སྡོད་པའི་སྐབས་ལུ་ཏེ་ད་ལྟོ་གནས་སྟངས་འདི་ནང་ལུ་ཏེ་ད་རྒྱལ་དྲུང་ཟེར་མི་འདི་ད་རེས་ནངས་པ་གཞི་བཙུགས་འབད་བ་མེན་པས་ཟེར་ཞུ་ནི་ལགས། སྔོན་དང་ཕུ་ལས་ར་འདུག་ཟེར་ཞུ་དོ་ལགས། ད་ཨ་ནི་འབད་ནི་འདི་གིས་ད་ད་ལྟོ་གི་གནས་སྐབས་ནང་ལུ་ད་རྒྱལ་དྲུང་ཟེར་མི་མི་དགོ་ཟེར་བའི་གི་སྒང་ལས་ཏེ་ད་ག་དེ་སྦེ་ཨིན་ན་ང་བཅས་ཚུ་ཡང་གནམ་མེད་ས་མེད་མགུ་འཐོམས་སྦེ་ད་སྐྱིད་སྡུག་འདི་གནམ་མེད་ས་མེད་ཕོག་སྟེ་ཡོད་ཟེར་ཞུ་དོ་ལགས། ལགས། ད་ཅི་སློབ་དཔོན་ལགས་ད་ལོག་སྟེ་ནཱ་ལུ་ར་ལྷོད་དོ་བཟུམ་ཚོར་ཡི་ལགས། ད་སླབ་སྲོལ་འདི་དཔེ་འདི་རོགས་ལུ་ར་འདྲ། ཏེ་མཐའ་མཇུག་ཁར་འབད་སྒང་ལས་རང་དོན་འདི་ལུ་ར་གཙོ་བཏོན་དོ་བཟུམ་སྦེ་ཏེ་ད་ལྟོ་རོགས་ད་རྒྱལ་དྲུང་གི་ཁ་ཐུག་ལས་མཐའ་མཇུག་གི་སྒང་ལས་ར་ད་རང་ལུ་སྐྱིད་སྡུག་ཕོག་དོ་ཟེར་བའི་སྒང་ལས་བློ་འདི་གིས་འགྱོ་དོ་མས་པ་ལགས། ཏེ་ནཱ་གིས་ད་ཅི་འབད་བ་ཅིན་རང་གི་མཐའ་དོན་མེན་ཟེར། སྒེར་དྲུང་འབད་དེ་གིས་སྦེ་ར་ཏེ་མི་ཚེ་སྐྱོང་དགོཔ་ཅིག་མེད་ཟེར། དེ་འབདཝ་ད་ལུ་སྤྱིར་བཏང་རྒྱལ་ཁབ་དང་མི་སེར་གྱི་དོན་ལུ་ཨིན་ཟེརཝ་ད་ལུ་དེ་ང་གིས་ད་ཅི་ཞུ་ཡི་སྨོ་ལགས། རྒེད་འོག་རྫོང་ཁག་བཙུགས་ཏེ་གིས་སྦེ་ཨ་ནི་འབདཝ་ད་ལུ་རོགས་གཞུང་གི་ཁ་ཐུག་ལས་འབད་རུང་ད་རྒེད་འོག་གི་ཁྲི་འཛིན་ཁྲི་འཛིན་འོག་དམངས་མི་བདག་སྐྱོང་འདི་ཚུ་ལུ་གྲོས་བསྟུན་འབད་འབདཝ་ལགས། ག་ཅི་སྨོ་བདག་སྐྱོང་འདི་ཚུ་གིས་འབད་མི་ཚུགས་ཟེར་བ་ཅིན་ད་རེས་ཐག་མ་བཅད་འོང་པ་ལགས། ད་ག་ར་རྩིས་སྤྲོད་སྦེ་བདག་སྐྱོང་གིས་འབད་དགོ་ཟེརཝ་ད་ལུ་ད་ཁོང་གིས་ངོས་ལེན་ཅིག་དང་ཁས་ལེན་འབད་འབདཝ་འོང་མེན་ན་ད་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་ང་བཅས་ཀྱིས་ཏེ་ད་ཁོང་གི་ས་གནས་གཞུང་གི་ཁ་ཐུག་ལས་ས་གནས་གཞུང་གི་ལས་ཁུངས་ཀྱི་ཁ་ཐུག་ལས་གནམ་ལོ་2019ནང་མས་ལགས། ཏེ་ཨ་ནེམ་ཅིག་ནང་ལུ་ཁོང་གིས་ས་ཅིག་ཞིབ་འཚོལ་ཅིག་འབད་ནུག་ཟེར་ཞུ་ནི་ལགས། སྒེར་དྲུང་འདི་དགོཔ་འདུག་ག་མིན་འདུག་ག། ཏེ་འདི་ནང་ལུ་ག་དེ་སྦེ་ཐོན་སོང་ནུག་ཟེར་བ་ཅིན་འདི་ནང་བདག་སྐྱོང་འགོ་དཔོན་འདི་ཚུ་ཁ་ལས་གྲོས་བསྟུན་འབད་ནུག་པ་ལགས། ཏེ་སྒེར་དྲུང་འདི་དགོཔ་འདུག་ག་མིན་འདུག་ག། སྒེར་དྲུང་གི་ཕྱག་ལཱ་འདི་ཚུ་ཁྱོད་ཀྱིས་འབད་ཚུགས་ནི་ག་མི་ཚུགས་ནི་སླབ་ད་ལུ་ཏེ་འདི་ནང་ལུ་ཁོང་གིས་བརྒྱ་ཆ་ལས་འབད་བ་ཅིན་ཡོད་ཅིག་37ལྷག་ཙམ་ཅིག་གིས་ཏེ་འདི་ནང་ལུ་སྒེར་དྲུང་འདི་དགོ་པས། ང་བཅས་ཀྱིས་ད་ག་ཅི་སྨོ་ཟེར་བ་ཅིན་ལཱ་འདི་ཏེ་ད་སྒེར་དྲུང་གི་ལཱ་འདི་ང་བཅས་གཅིག་ཁར་བརྡབ་གསིག་རྐྱབ་པ་ཅིན་ཏེ་ཁོང་ཡང་ཏེ་ཕྱག་ལཱ་ལེ་ཤ་ཡོད་ནི་འདི་གིས་འབད་མི་ཚུགས་ནི་མས། ཏེ་ཁོང་ལུ་ཤེས་ཚད་དང་ཉམས་མྱོང་མེདཔ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཞུ་ཞུཝ་མེན་པས་ལགས། ག་ཅི་སྨོ་ཟེར་བ་ཅིན་ས་གནས་གཞུང་འདི་མི་དབང་མངའ་བདག་རིན་པོ་ཆེ་གིས་ཡང་གསེར་ཁྲི་གི་རྩ་བ་ལས་ག་དེ་སྦེ་གསུངས་ནུག་ཟེར་བ་ཅིན་ས་གནས་གཞུང་འདི་མི་སེར་གྱི་ཐ་སྙད་ཀྱི་གཞུང་འདི་ཨིན་ཟེར་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་གསུངས་ནུག་པ་ལགས། ཨ་ནི་གཅིག་ཁར་ལུ་སྦེ་ས་གནས་གཞུང་འདི་སྒྲིང་སྒྲིང་སྦེ་བཟོ་དགོ་པ་ཅིན་མི་སྟོབས་འདི་འདི་ནང་ལུ་ག་མང་བཙུགས་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་འབད་བ་ཅིན་ས་གནས་གཞུང་ནང་ལུ་བདག་སྐྱོང་འགོ་དཔོན་རྐྱངམ་གཅིག་གིས་སྦེ་ཕྱག་ལཱ་མཛད་པ་ཅིན་མཛད་མི་ཚུགས་ཟེར་ཞུ་ནི་ལགས། ཏེ་འདི་ནང་ལུ་ད་ཅི་གི་བཟུམ་སྦེ་ར་ཨིན་ལགས། དམངས་མི་དང་རྒཔོ་འདི་ཚུ་ལུ་ཤེས་ཚད་མིན་འདུག་ཟེར་མེན་ལགས། ཤེས་ཚད་འདུག་འདུག་ནི་འདི་ཨིན་ཏེ་འབད་ཞུ་རུང་ཕྱག་ལཱ་འདི་ས་གནས་གཞུང་ནང་ལུ་མངམ་མས་པ་ལགས། ལྷན་ཁག་10གྱི་ཕྱག་ལཱ་འདི་ས་གནས་གཞུང་གིས་མཛད་དགོ་པས་ལགས། དེ་མ་ཚད་པའི་གི་གཞུང་མི་ལྷན་ཚོགས་ཀྱི་ལོ་ཡར་མར་གྱི་ཕྱག་ལཱ་འདི་ཚུ་ཡང་ག་ར་ས་གནས་གཞུང་གིས་མཛད་དགོ་པས་འབདཝ་ད་ལུ་འདི་ནང་ལུ་མི་སྟོབས་ཡང་མེདཔ་སྦེ་འབདཝ་ད་ལུ་འདི་ཁོང་ལུ་ཡང་དཀའ་ངལ་སྦོམ་བྱུང་སྟེ་གི་འདུག་ལགས། ཏེ་ཨ་ནི་འབདཝ་ད་ལུ་འདི་ཏེ་ཁོང་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ང་བཅས་ལུ་ཏེ་ད་སྒེར་དྲུང་འདི་ར་བཞག་དགོཔ་སྦེ་ཨིན་མས་ཟེར་ཞུ་ནི་ལགས། ཏེ་གཅིག་གི་ཐད་ཁར་ལྷོདཔ་ད་ལུ་འདི་ཏེ་ང་བཅས་ཀྱིས་ཨིན་ཅི་མིན་ཅི་ར་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་འདི་ལས་བརྟེན་ཏེ་གིས་ར་འབད་དགོཔ་ཟེར་གྱི་འདི་མིན་འདུག་པ་ལགས། ཨིན་ནི་འདི་དེ་འབདཝ་ད་ལུ་ག་ཅི་སྨོ་ཟེར་བ་ཅིན་གཞུང་གི་ཁ་ཐུག་ལས་བཀོད་ཁྱབ་ཀྱི་བཀའ་རྒྱ་འདི་གནངམ་ད་ལུ་ཏེ་ཚུལ་དང་མཐུན་ཏོག་ཏོ་སྦེ་ལམ་ལུགས་དང་འཁྲིལ་ཏེ་གིས་སྦེ་མ་གནང་ཟེར་ཞུ་ནི་ལགས། ཏེ་ཨ་ནི་ཅིག་ནི་གིས་ང་བཅས་ཀྱི་མི་སེར་འདི་གིས་མི་སེར་འཚོ་བ་སྐྱོང་ནི་གི་དོན་ལུ་ཡང་གྲ་སྒྲིག་ཅིག་མཛད་དགོ་པས་ལགས། ཏེ་ཨ་ནི་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་གཞུང་གི་ཁ་ཐུག་ལས་བཀོད་ཁྱབ་བཀའ་རྒྱ་འདི་ཨ་ཙི་ཅིག་ཧེ་མ་ཙམ་ཅིག་སྦེ་ལགས། ཡང་ཅིན་ཟླ་ངོ་གསུམ་དང་ཏེ་ཨ་ནི་གི་ཧེ་མ་གནང་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སོ་སོའི་གཡོག་ནང་ལས་ཕར་འཛུལ་ཏེ་དང་གཞན་མི་གི་ཚོར་བ་གིས་སྐྱོང་ནི་གི་དོན་ལས་ཐབས་ལམ་འདི་ཚུ་སྒྲིག་ཚུགས་ནི་མས་ལགས། ཏེ་འདི་ཚུ་གིས་ཏེ་སྒྲིག་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ང་བཅས་སྒེར་དྲུང་འདི་ཚུ་དེ་སྦེ་ར་ཏེ་ད་ལུས་མས་ཟེར་མེན་པར་འབད་ཞིནམ་ལས་ཏེ་གཞུང་གི་ཁ་ཐུག་ལས་ང་བཅས་ལུ་ཨ་ནི་བཟུམ་གྱི་གོ་སྐབས་འདི་ཚུ་སྒྲིག་དགོ་ལགས། ཏེ་འདི་འདི་ཅིག་ག་ཅི་སྨོ་ཟེར་བ་ཅིན་གནམ་ལོ་2019ནང་ལུ་ལགས། ག་ཅི་འབད་ནུག་ཟེར་བ་ཅིན་གཞུང་གི་བཀའ་རྒྱ་འདི་བཏོན་མི་གི་ལོ་ངོ་གསུམ་གྱི་ཕར་འགྱངས་འབད་ནུག་ལགས། ཕར་འགྱངས་འདི་མཛད་པའི་སྐབས་སུ་ལུ་ཏེ་ང་བཅས་ཀྱིས་འདི་གི་ནང་འཁོད་ནང་ལུ་ལོ་ངོ་གསུམ་གྱི་ནང་འཁོད་ལུ་ང་བཅས་སྒེར་དྲུང་འདི་ཚུ་གིས་རང་རང་སོ་སོ་གི་འཚོ་བ་འདི་སྐྱོང་སྟེ་གིས་སྦེ་ལགས། ལོ་གསུམ་གྱི་རྒྱབ་ལས་ཏེ་དགོངས་ཞུ་འབད་བའི་སྐབས་སུ་འཚོ་བ་སྐྱོང་ནི་དེ་ལས་ཕྱག་ལཱ་མཛད་མཛདཔ་འོང་ལགས། ང་ར་གིས་མཛད་དེ་གིས་ཡོད་ཟེར་ཞུ་ནི་ལགས། ཏེ་ང་ར་གིས་ག་ཅི་བཟུམ་ཅིག་མཛད་ཅི་ཟེར་བ་ཅིན་ཏེ་འདི་ནང་ལུ་གནམ་ལོ་2021ལུ་ཏེ་ང་གིས་ཏེ་ཨམ་སྲུ་གི་མིང་ནང་སྦེ་ཟ་ཁང་ཅིག་བཙུགས་ཡི་ལགས། ཏེ་ཟ་ཁང་འདི་བཙུགས་ཏེ་གིས་སྦེ་ཞུ་རུང་ཏེ་ནད་ཡམས་འདི་ཐོན་རྐྱབ་སྟེ་གིས་སྦེ་འདི་ནང་ལུ་གནམ་མེད་ས་མེད་རྒུད་སྦོམ་སྦེ་ཕོག་ཅི་ཟེར་ཞུ་ནི་ལགས། གྱོང་གུད་སྦོམ་སྦེ་ཕོག་ཅི། གཞན་དེ་ཅིག་འབད་བ་ཅིན་ཨ་ནི་བཟུམ་གྱི་ཐབས་ལམ་འདི་ཚུ་གཞན་མི་ང་བཅས་རྣམ་གྲངས་འདི་ཚུ་གིས་སྒྲིག་སྒྲིག་འོང་ལགས། ཏེ་ཨ་ནི་འབདཝ་བརྟེན་ཏེ་གིས་སྦེ་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ད་ག་ཅི་ཐོན་སོང་སྨོ་ཟེར་བ་ཅིན་འགྲོ་འགྲུལ་འདི་བཀག་དམ་འབད། དེ་ལས་ང་བཅས་ཀྱི་ཕྱག་ལཱ་འདི་ཚུ་ག་ཅི་ལཱ་ས་གཞི་བསམ་སྟེ་གིས་སྦེ་འདི་ཚུ་ལཱ་ཚུ་ག་ཅི་འབད་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་འཚོ་བ་སྐྱོང་ནི་གི་དོན་ལས་མཐའ་དོན་ཅིག་ཨ་ནི་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་བཟོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་བརྟེན་ཏེ་གིས་སྦེ་ཏེ་ད་ང་བཅས་ནཱ་བཅར་དགོ་མི་འདི་ཚུ་ར་ཏེ་གཞུང་ལུ་ཏེ་གྲོས་འབུལ་འདི་ལོག་སྟེ་ར་ཏེ་ད་ང་བཅས་ཀྱིས་ཨ་ནི་གི་རང་འཇགས་བཞག་ནི་དང་ཨ་ནི་གི་དོན་ལས་སྦེ་ཕུལཝ་ཨིན་ཟེར་ཞུ་ནི་ལགས། ལགས། ད་འདི་ཚུ་སྦེ་ར་གསན་གེ་ལགས། ད་ཅི་རུང་ཨ་ནི་ད་གཞུང་གི་ཏེ་བཀོད་ཁྱབ་བཀའ་རྒྱ་ནང་ལུ་གསལ་རི་རི་སྦེ་འདུག་པ་ལགས། ད་ཨིན་ཅི་མིན་ཅི་སྒེར་དྲུང་འབད་དེ་གིས་སྦེ་ར་མི་ཚེ་སྐྱོང་དགོ་ག་ཟེར་བ་ཅིན་དེ་མི་བདེན་ཟེར་ཏེ། ཏེ་རྒྱལ་ཁབ་འདི་ནང་ལུ་ད་རེས་རྒྱལ་ཁབ་གོང་འཕེལ་འགྱོ་བའི་གི་ཏེ་ནམ་དུས་འདི་ལུ་ཏེ་འདི་ནང་ལུ་གོ་སྐབས་སྦེ་ལེ་ཤ་ཡོད་ཟེར། སྒེར་གྱི་ནང་ལུ་ཡོད་ཟེར། འདི་ནང་ལུ་རང་གི་གཡུས་ཁ་ནང་ལས་ཕར་ཡང་ཏེ་ཤེས་ཚད་ཡོད་མི་ཉམས་མྱོང་ཡོད་མི་གི་སོ་ནམ་པ་ཡང་དགོ་པས་ཟེར། དེ་མེན་རུང་ར་རིག་རྩལ་གྱི་ནང་ལུ་ཡང་གོ་སྐབས་ལེ་ཤ་ཅིག་ར་ཕུལ་དོ་ཟེར་ཏེ། ན་བུ་གིས་འདི་ནང་ལུ་གོ་སྐབས་ལེན་ཏེ་གིས་འབད་བ་ཅིན་གཞུང་གི་ཁ་ཐུག་ལས་ལམ་སྟོན་དང་རྒྱབ་སྐྱོར་ཚུ་ཕུལ་ཆོག་ཆོག་སྦེ་ར་ཡོད་ཟེར་མི་འདི་ན་བུ་སྣང་མེད་སྦེ་བཀོ་བཞག་ནི་ཟེར་སྦེ་མ་གསུངས་མས་པ་ལགས། ད་ག་ཅི་སྦེ་མཇལ་ཁ་ཞུ་ཨིན་ན་ཟེར་མི་ཅིག་ལགས། ལགས་ལགས། ད་ང་བཅས་ཀྱིས་གཞུང་ལུ་མཇལ་ཁ་ཞུ་མི་གི་དམིགས་ཡུལ་ངོ་མ་འདི་ར་ང་བཅས་རང་དོན་གྱི་དོན་ལས་མེན་ལགས། ད་ལྟོ་ང་བཅས་སྒེར་དྲུང་ཆ་ཁྱབ་འདི་གནམ་མེད་ས་མེད་རྒས་མ་རྒས་ལགས། གཞོནམ་ཡང་མེན། ད་ལྟོ་ལ་མ་རྒས་ལབ་རྩ་སྦུག་དང་ཆུ་མ་རྒས་ཟམ་པའི་སྦུག་འདི་ཡོད་ལགས། ག་ཅི་ར་འབད་རུང་འབད་ནི་གི་དོན་ལས་གྲ་སྒྲིག་ཡོད་ལགས། ང་བཅས་ཀྱིས་འབད་ཚུགསཔ་ལགས། དེ་འབདཝ་ད་ང་བཅས་ཀྱིས་ནཱ་ལུ་གཞུང་ལུ་ལོག་ཅི་ར་གྲོས་བསྡུར་ཕུལ་དགོ་མི་གི་དམིགས་ཡུལ་ངོ་མ་འདི་ར་ལགས། གཡུས་ཁ་ལུ་ཡོད་མི་གི་མི་སེར་འདི་ཚུ་ལུ་ལགས་ཆུང་ཀུ་ཅིག་ར་ཨིན་རུང་ཕན་ཐོགས་པ་ཅིན་ཟེར་མནོ་བའི་གི་ཨ་ནི་རེ་བ་ཅིག་བསྐྱེད་དེ་གིས་སྦེ་གྲོས་བསྡུར་ཕུལ་ཕུལཝ་ཨིན་ལགས། རང་ང་བཅས་ར་གི་མི་སེར་སྐྱོང་ནི་གི་དོན་ལུ་འདི་རྒེད་དྲུང་འདི་གིས་ཨ་ནི་ལཱ་འདི་ར་འབད་འབད་ཟ་དགོ་ཟེར་བའི་གི་བསམ་པ་ར་མེད་ཟེར་ཞུ་ནི་ཨིན་ལགས། ལགས། ད་འདི་ད་ལུ་ད་སློབ་དཔོན་ནོར་བུ་ལུ་ལགས། ད་མི་སེར་གྱི་མཐའ་དོན་ཨིན་ཟེར་ཏེ་མི་སེར་གྱི་མཐའ་དོན་འབད་བ་ཅིན་ཏེ་རོགས་གཞུང་འདུག། དེ་ནི་བཙག་འཐུ་ལས་གྲུབ་སྟེ་འོང་མི་གི་གཞུང་ཨིན་མས། དེ་དང་འབྲེལ་བའི་གི་རོགས་ཏེ་བཙག་འཐུ་ལས་གྲུབ་མི་སྤྱི་ཚོགས་ཀྱི་འཐུས་མི་ཨིན། དེ་ལས་ནི་ས་གནས་གཞུང་གི་ག་དམངས་མི་འདི་ཚུ་ག་ར་བཙག་འཐུ་ལས་གྲུབ་མི་གི་ཚུ་ག་ར་མི་སེར་གྱི་སྐྱིད་སྡུག་གཟིགས་མི་ཨིན་མས། ད་ལགས་ག་ཅི་སྦེ་རྒེད་དྲུང་གིས་ར་གཟིགས་དགོཔ་སྨོ་ཟེར་མི་ཅིག་འདི། ལགས་སོ། ད་སྐྱིད་སྡུག་གི་ཐད་ཐོག་ཁར་སོངམ་ད་འདི་ད་གཞན་ཡང་མི་དབང་མངའ་བདག་རིན་པོ་ཆེ་གིས་ཞབས་ལས་གནང་མི་གི་སྐྱིད་སྡུག་འདི་དང་ད་ང་བཅས་ཀྱིས་འབད་མི་གི་སྐྱིད་སྡུག་འདི་དང་ཞབས་ཏོག་གི་སྐྱིད་སྡུག་འདི་ཨ་ཙི་ཅིག་སོ་སོ་སྦེ་ཡོད་ཟེར་ཞུ་ནི་ལགས། དབྱེ་བ་སོ་སོ་སྦེ་ཧ་གོ་དགོ་ཟེར་ཞུ་ནི་ལགས། མི་སེར་གྱིས་འབད་རུང་ད་ང་བཅས་ཀྱིས་ཞབས་ཏོག་ཕུལ་མི་འདི་ག་དེ་སྦེ་ཁོང་གིས་སྤྱོད་དོ་ག། དེ་ལས་ཁོང་གཞུང་སྐྱོང་དང་ལྡོག་ཕྱོགས་འདི་ཚུ་གི་ཁ་ཐུག་ལས་ཞབས་ཏོག་ག་དེ་སྦེ་ཕུལ་དོ་ག། ཏེ་ད་ལྟོ་ང་བཅས་ཉེ་འདབས་ཀྱི་གཞུང་འདི་ས་གནས་གཞུང་ཨིན་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཞབས་ཏོག་ངོ་མ་འདི་ད་ལྟོ་ང་བཅས་ཀྱིས་ཕུལ་དོ་ལགས། ད་རྒཔོ་དམངས་མི་འདི་ཚུ་གིས་འདི་ད་ཞབས་ཏོག་ཐད་ཀར་དུ་མི་སེར་འདི་ཚུ་ལུ་མི་ཕུལ་ཟེར་མེན་ལགས། ཁོང་འདི་ཕུལ་དགོ་ལགས། ད་ཁོང་དྲག་པས། ད་ཁོང་གིས་ང་བཅས་ལུ་སྐྱིད་སྡུག་ཅིག་མཐོང་པས་ཟེར་མནོ་སྟེ་མི་སེར་གྱིས་བསག་ཐོབ་པའི་སྦེ་མི་ངོམ་ཨིན་ལགས་ཁོང་གཉིས། དེ་འབདཝ་ད་ལུ་ཡིག་ཚང་ནང་སྡོད་དེ་གིས་སྦེ་ཞབས་ཏོག་ཕུལ་མི་འདི་ངོ་མ་ཏེ་ང་བཅས་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱིས་ད་འགན་ཁུར་འདི་བཀལ་ཞིནམ་ལས་ཚུར་ང་བཅས་ཀྱིས་འཐུས་ཤོར་འགན་ཤོར་ག་ནི་ཡང་མེད་པར་ཉིནམ་གཅིག་ར་མ་ཆད་པར་ཐ་ན་ང་བཅས་ཀྱིས་ཆུ་སྤྲི་ཁག་ཆེ་ཏོག་ཏོ་ཐོན་ཏེ་ར་འབད་རུང་མི་སེར་གྱིས་ཁོང་ར་གིས་ཀོལ་རྐྱབ་སྟེ་གིས་སྦེ་ང་བཅས་ལུ་བརྒྱུད་འཕྲིན་ཐོག་ལས་སླབ་སྟེ་གིས་འབད་རུང་ང་བཅས་ཀྱིས་བརྒྱུད་འཕྲིན་ཐོག་ལས་ར་ང་བཅས་ཀྱིས་ཐད་ཀར་དུ་ཁོང་ལུ་ཞབས་ཏོག་དེ་སྦེ་ཕུལ་དོ་ལགས། ཏེ་ད་རོགས་སྐྱིད་སྡུག་གཟིགས་མི་གཞུང་འདི་ཚུ་གིས་འབད་བ་ཅིན་ཁོང་གི་སྐྱིད་སྡུག་འདི་ད་ཡང་ཅིན་ས་དང་འབྲེལ་བའི་གི་སྐྱིད་སྡུག་ནཱ་ཞུ་ཡིག་འདི་ཚུ་ནཱ་ལྷན་ཁག་ལས་ཕར་ཚུར་ལྷོདཔ་ད་ཙམ་ཅིག་ཆ་རོགས་འབད་ནི་མ་གཏོགས་ཅིག་གུ་མར་གཡུས་སྒོ་ནང་གི་སྐྱིད་སྡུག་མི་སེར་ལུ་ག་དེ་སྦེ་ཕོག་ཅི་ག་ཁོང་གིས་མི་མཐོང་མས་པ་ལགས། གལ་སྲིད་ཀྱི་ས་གནས་ནང་ལུ་མི་སེར་ཉམ་ཆུང་ཚུ་སྐྱིད་སྡུག་ག་དེ་སྦེ་ཕོག་ཅི་ག་ཁོང་གིས་མཐོང་ཚུགས་པ་ཅིན་ཏེ་སྐད་ཆ་བཀའ་རྒྱ་འདི་འདི་བཟུམ་མས་བསྟན་པ་ལགས། ལགས། ལམ་ལུགས་དང་འཁྲིལ་ཏེ་སྐད་ཆ་བཀའ་རྒྱ་བསྟན་མཐོང་སོང་པ་ཅིན་ཏེ་འདི་སྐྱིད་སྡུག་གི་གྲལ་ཁར་ཚུད་ཟེར་ཞུ་ནི་ཨིན་ལགས། ལགས་སོ། ད་སློབ་དཔོན་ནོར་བུ་ད་ད་ལྟོ་གི་ནང་གནམ་མེད་ས་མེད་འདི་ཚུ་མེད་མཇུག་ཅིག་ནང་འཕྲོ་མཐུད་དེ་ར་ཞུ་གེ་ལགས་ང་གིས། ད་དཔེ་ད་མི་དྲག་གེ་ཟེར་བ་ཅིན་འདི་ཡང་སྟབས་མ་བདེཝ་ཅིག་འདུག། ཏེ་ནཱ་བུ་གིས་ད་རེས་ནངས་པ་ཏེ་ང་བཅས་ཀྱི་རྒྱང་མཐོང་རྒྱང་བསྒྲགས་གསར་ཤོག་ག་ཏེ་མཇལ་ཚུགས་པས་སྨོ་ལགས། ང་བཅས་ར་གི་ཏེ་ཆེ་རིམ་གྱི་གནས་ཚད་ཀྱི་ཞི་གཡོགཔ་ལགས་ལོ་ངོ་20 25 30 སྦེ་ཏེ་མདོ་ཆེན་ཡོངས་ཁྱབ་མདོ་ཆེན་དྲུང་ཆེན་ནང་ལུ་ཕྱག་ཞུ་སྡོད་མི་ཚུ་ཡང་ད་ཐད་ཀར་ཏེ་འདི་ནང་ལུ་ཞིབ་དཔྱད་དང་བརྟག་དཔྱད་ལྕོགས་གྲུབ་དང་གྲུབ་འབྲས་ཀྱི་སྦེ་ག་ལས་ད་ག་ནི་ཡང་འབད་ཐབས་མེད་པའི་གི་ནང་ལུ་དགོངས་ཞུ་འགྱོ་དགོཔ་ཐོན་འབདཝ་ད་ལུ་ནཱ་བུ་འདི་ད་གཞུང་གི་སྐྱིད་སྡུག་གཟིགས་ཅིག་ང་བཅས་ཀྱིས་ཕྱག་ཞུ་ཡི་ཟེར་སྐད་ཆ་བཀའ་རྒྱ་འདི་ལུ་ཏེ་ལགས་སོ་བཀའ་དྲིན་ཆེ་ཟེར་སླབ་སྦེ་ཏེ་བྱོན་ད་པ་ཅིན་མ་བཏུབ་ཅིག་མ་མཇལ་ལགས། ད་རུང་ལོ་གནས་ཚུན་ཚོད་ཕྱག་ཞུ་སྡོད་མི་འདི་ཚུ་ཡང་ཏེ་ད་རེས་གནམ་མེད་ས་མེད་གསུང་ནི་བཅར་ནི་ག་ནི་ཡང་མེད་པས། ལགས་སོ་ཟེར་རུང་འགྱོ་དགོ་མི་ཚུ་ཏེ་རང་གིས་རང་ལྷག་བསམ་རྣམ་དག་སྒོ་ལས་བྱོནམ་མས་ཏེ་ལགས། ལགས། ཨ་ནི་དྲི་བ་འདི་ད་སྐད་ཆ་བཀའ་རྒྱ་འདི་མ་གནང་བའི་སྔོན་མ་ལགས་དྲི་བ་ཨ་ནི་བཟུམ་ཅིག་རེ་བ་བསྐྱེད་དེ་ཅིག་ལགས། ལགས། ཏེ་དྲི་བ་བསྐྱེད་མི་གི་མི་ངོམ་མ་མཐོངམ་ལས་སྐད་ཆ་བཀའ་རྒྱ་འདི་མཐོང་ཡི་ལགས། ལགས། ད་ཨ་ནི་འདི་ག་དེ་སྦེ་ཡར་སོ་ཟེར་བ་ཅིན་ད་རུང་ཆེ་མཐོ་དཔོན་ཁག་དང་ལས་ཁུངས་ཀྱི་ད་ང་བཅས་རྒེད་འོག་205གི་འདི་སོ་སོ་སྦེ་ར་ཡར་སོ་བ་ལགས། ད་ཁོང་ཆ་ཁྱབ་འདི་ད་ད་རེས་ར་སོང་ཙང་ཁོང་ལུ་ཐོབ་ལམ་གྱི་རྒུད་འཐུས་དང་གསོལ་རས་འདི་ཚུ་ཏེ་ཁོང་ར་ཞི་གཡོགཔ་གི་བཅའ་ཁྲིམས་དང་འཁྲིལ་ཏེ་ཐོབ་པས་ལགས། ཏེ་ང་བཅས་རྒེད་དྲུང་205ནང་ལས་ད་ལྟོ་མི་གྲངས་194དེ་ཅིག་འདུག་ལགས། ཏེ་ཨ་ནི་ནང་ལུ་སྐད་ཆ་བཀའ་རྒྱ་འདི་ག་དེ་སྦེ་འདུག་གོ་ཟེར་བ་ཅིན་ད་ཁྱེད་ཆ་ཁྱབ་རྒེད་དྲུང་གི་གོ་གནས་ཁ་ལས་དགོངསམ་ཞུ་སྟེ་གིས་སྦེ་ང་བཅས་ཀྱི་མིང་གི་ཐ་སྙད་ར་མེད་པའི་ས་སྟེང་ནང་ལས་སོང་ཟེརཝ་ད་ལུ་བི་ཏྲ་འབག་རང་གི་གཡུས་ཁར་ལོག་དགོ་པས་ལགས། མི་གཡུས་ཁ་ལས་ཕར། ཏེ་ཨ་ནི་བི་ཏྲ་ད་གལ་སྲིད་ཀྱི་རང་ས་གནས་ཁག་གི་མི་ངོམ་འདི་ར་སྦེ་ལཱ་ཡང་འདི་ནང་སྦེ་སྐྱེ་ས་སྦོམ་ས་འདི་ནང་འབད་བ་ཅིན་སྟབས་བདེ་བས་ལགས། སྐྱེ་ས་སྦོམ་ས་སོ་སོ་སྦེ་མི་སེར་གྱི་ཞབས་ཏོག་ཞུ་ས་འདི་ས་གོ་སོ་སོ་ནང་འབད་བའི་སྒང་ལས་བྱ་སྟབས་མི་བདེ་བས་ལགས། ཟུར་མོ་ཁ་ནང་ཚུར་འགྱོཝ་ད་ཨ་ཙི་ཅིག་མི་བཏུབ་པས་ལགས་ད་རེས་ནངས་པ། ཏེ་ཨ་ཙི་ཅིག་ད་རུང་ཆེ་མཐོ་དཔོན་ཁག་ནང་ལུ་ག་དེ་སྦེ་འདུག་ཟེར་བ་ཅིན་རོགས་ཁོང་ར་ཐོབ་ལམ་ལོ་གཉིས་ཀྱི་ལྟོ་ལོ་སྤྲོད་ནི་ལོ། ཟླ་རིམ་གྱི་དངུལ་ཕོགས་ཨ་ནི་སྦེ་སྤྲོད་ནི་ལོ་ཟེར། ཏེ་ང་བཅས་ནང་ལུ་ཁྱོད་ཉིནམ་གཅིག་གི་འབྲི་ཕོགས་ཅིག་སྤྲོད་གེ་ཟེར་ཁོང་གིས་སྐད་ཆ་བཀའ་རྒྱ་ནང་ཡང་མ་ཚུད་པས་ལགས། གནད་དོན་འདི་ལས་བརྟེན་ཏེ་གིས་སྦེ་ང་བཅས་ལུ་ཁྱོད་ཀྱིས་མ་བཏུབ་མི་འདི་ཨ་ཙི་ཅིག་ཨ་ནཱ་ནང་ལས་བྱུང་ཟེར་ཞུ་ནི་ལགས། གཞན་དེ་ཅིག་གིས་སྐད་ཆ་བཀའ་རྒྱ་ལུ་འཁྲིལ་དགོ་ལགས། སྐད་ཆ་བཀའ་རྒྱ་དང་ང་བཅས་ཀྱིས་ཉན་དགོ། དེ་སྣང་མེད་བཅུག་བཞག་ནི་མེན་ལགས། ང་བཅས་ཀྱི་གུས་ཞབས་ཡོད་ལགས། སྐད་ཆ་བཀའ་རྒྱ་ལྷན་ཚོགས་ཀྱི་སྐད་ཆ་བཀའ་རྒྱ་མས། དེ་འབདཝ་ད་ལུ་འདི་ནང་ལུ་གསལ་རི་རི་ཚུད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་ཚུན་ཚོད་ལོ་ཡོདཔ་ཅིག་ད་ཁས་བླངས་མི་ཡོད་ལགས་ལ་ལུ་ཅིག། ཏེ་འདི་ཚུ་ཡང་ཐོན་འགྱོ་བའི་སྒང་ལས་ཏེ་བི་ཊ་འབག་སྦེ་འགྱོཝ་ད་ལུ་ཏེ་ང་བཅས་ཀྱི་འཐུས་ཤོར་རྒན་ཤོས་ག་ནི་ཡང་མེད་རུང་ད་ཁྱོད་ཐོན་སོང་སྨ་རེ་ཟེར་བའི་སྒང་ལས་ང་བཅས་ལུ་འབག་ནི་ག་ནི་ཡང་མིན་འདུག་པ་ལགས། ལགས་ལགས། ཨ་ནཱ་ལས་བརྟེན་ཏེ་གིས་སྦེ་ཨ་ཙི་ཅིག་ཁྱོད་ཀྱིས་མ་བཏུབ་མི་འདི་འདི་ཨིན་ཟེར་ཞུ་ནི་ལགས། ལགས། འདི་བཟུམ་ད་ད་ལྟོ་མཇུག་ར་ད་སྐྱིད་གྲོང་ཕུ་བ་ལུ་ལགས། ད་ད་ལྟོ་ནཱ་རོགས་སློབ་དཔོན་ནོར་བུ་གིས་མི་མང་ཞུ་དོ་བཟུམ་སྦེ་ར་ཏེ་ཅིག་དེ་སྦེ་ར་ཨིན་མས། ད་རུང་དེ་འབདཝ་ད་ལུ་འདི་ཧེ་མ་ལས་རོགས་ཏེ་བཅའ་ཡིག་དང་བཅའ་ཁྲིམས་སྒྲིག་གཞི་ལམ་ལུགས་དང་ཚུད་ཡོད་པ་ལས་བརྟེན་ཏེ་གིས་སྦེ་འདི་མེད་ཐབས་མེདཔ་ཅིག་ཨིན་སྨོ་ལགས། ན་བུན་ཞི་གཡོགཔ་གི་འོག་ལུ་ཨིན་ས་མེནམ་བཟུམ་ཅིག་མེན་ཟེར་བ་ཅིན་ཨིནམ་བཟུམ་ཅིག་སྦེ་ད་ཁག་འབག་གི་ཐོག་ལས་དེ་སྦེ་ཨིན་ཟེརཝ་ད་ལུ་ལ་ལུ་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ལོ་ཁལ་འགྱོ་མི་ལོ་15་འགྱོ་མི་ལོ་ཏེ་ག་དེ་སྦེ་ཏེ་གཉིད་ནང་ལུ་སྦེ་ལུས་སོཔ་ཨིན་ན་ཟེར། དེ་ག་ལས་རང་གིས་ཨུ་ཚུགས་ཅིག་བསྐྱེད་དེ་གིས་སྦེ་གཞན་མི་གནམ་མེད་ས་མེད་ཅིག་མེད་རུང་ད་ང་བཅས་ག་ཅི་འགྱོཝ་ད་ལུ་ད་དེ་ནང་ལུ་ས་སེ་ར་བཟུམ་ཅིག་སྦེ་ཐབས་ལམ་ཅིག་སྦེ་ད་བཙུགས་བཞག་ནི་ཅིག་གི་གོ་སྐབས་ཅིག་ཏེ་ཞུ་ས་གི་ས་གོ་ཅིག་འདི་ནུག་པ་ལགས། དེ་མེན་རུང་ད་རེས་ནཱ་བུ་གིས་མི་རྗེ་བློན་ཆེན་ནང་འདི་ནང་ལུ་བཅར་འབདཝ་ད་ལུ་ཞུ་བ་ཚུ་ག་དེ་སྦེ་ཕུལ་ག་ཟེར། དེ་བཞིན་གྱི་ཏེ་བཅའ་ཁྲིམས་དང་སྒྲིག་གཞི་ལམ་ལུགས་འདི་ནང་ལུ་ཐོབ་རིམ་པ་འདི་ནང་ལུ་མིན་འདུག། ཨིན་རུང་ཏེ་གཞུང་གི་ཁ་ཐུག་ལས་སྐྱིད་སྡུག་སྦེ་ཟེར་ར་སྦེ་ཏེ་དུམ་གྲ་ཅིག་གནང་ཚུགས་པ་ཅིན་དེ་ཡང་ག་དེ་སྦེ་ཞུ་ཡི་ག་ཟེར་མི་ཅིག། ལགས་སོ་ལགས། ཏེ་ང་བཅས་མི་རྗེ་བློན་ཆེན་མཆོག་ལུ་ཞུ་ཡི་ལགས། ད་ང་བཅས་ཀྱིས་ད་བཞག་ཚུགས་པ་ཅིན་ད་རང་རྐྱང་ཅིག་ར་བཞག་གནང་ཟེར་ལགས། ད་བཞག་མ་ཚུགས་པ་ཅིན་ང་བཅས་ཀྱིས་ད་ཐབས་ལམ་ཐུང་ཀུ་ཅིག་ད་ཐབས་ལམ་མེད་དེ་འབད་ཟེར་ཅི་རུང་ར་ད་རིམ་པ་རིམ་ལུགས་མེད་དེ་འབད་ཟེར་ཅི་རུང་ར་ད་ཐབས་ལམ་འཐུས་ཤོར་ཆུང་ཀུ་ཅིག་འདི་གནང་ཐབས་ཅིག་འབད་བ་ཅིན་ཏེ་ང་བཅས་ཀྱི་མི་སེར་སྐྱོང་ནི་ལུ་ཟླཝ་ཀ་ཀོ་ཅིག་གི་བར་ན་ལུ་ཏེ་ང་བཅས་མི་སེར་སྐྱོང་ཚུགས་ཚུགས་ཀྱི་བར་ན་ལུ་ཏེ་དེ་གིས་ཕན་ཐོགས་ནི་མས་ཟེར་ཞུཝ་ད་ཏེ་ཡར་ལས་ད་ལམ་ལུགས་རོགས་རྒུད་འཐུས་ཐོབ་མི་འདི་ཚུ་ཏེ་རོགས་དུས་ཚོད་མ་ཚངམ་ལས་ཏེ་དགོངས་ཞུ་ཕྱིར་འཕེལ་བཏང་ནི་འདི་གིས་ད་ཁོང་ལུ་ཐོབ་ཐོབ་ཨིན་ཟེར། ད་ང་བཅས་ཚུ་འདི་ད་དུས་ཚོད་འདི་ར་རྫོགས་ཞིནམ་ལས་འདི་ལུ་ཐོབ་དབང་ག་ནི་ཡང་མེད་ཟེར་གཞུང་ལས་དེ་སྦེ་གསུངམ་མས་པ་ལགས། ཏེ་གསུངས་ཏེ་འབད་ཟེར་ཅི་རུང་ར་ད་ལྟོ་ཚུན་ཚོད་ཀྱི་བར་ན་གཞུང་རྩ་བ་གི་གསུམ་ལུ་འབྲུག་པའི་མི་ཅིག་འབད་འབད་དེ་མ་བཏུབ་བཏུབ་སྦེ་ཕྱག་ཞུ་འབད་དེ་ད་ལྟོ་ཆ་རོགས་ནོར་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་ལྟོ་ཐབས་ལམ་འདི་ཚུ་ཡང་ག་ནི་ཡང་མེད། ཏེ་ད་ཡར་གྱི་བཀའ་རྒྱ་འདི་དང་འཁྲིལ་སྦེ་ར་ཏེ་དེ་སྦེ་མཛད་དགོ་ཟེར་ཏེ་དེ་སྦེ་གསུངས་འོངམ་ད་ལུ་ཏེ་ཨ་ཙི་ཅིག་ཐུགས་ཕམ་བྱུང་ཡི་ཟེར་ཞུ་དོ་ལགས། ཅིག་ནཱ་སློབ་དཔོན་ནོར་བུ་ལས་ར་ལོག་འགོ་བཙུགས་གེ་ལགས། ང་ད་ཅི་ང་བཅས་ཀྱིས་ག་དེ་སྦེ་གོ་བ་ཅིག་ཏེ་ལེན་དོ་ཟེར་བ་ཅིན་ནཱ་བུ་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ལོ་གསུམ་གྱི་ཁག་འབག་འདི་ཨིན་ཟེར། འདི་ཚེས་གྲངས་འདི་སྤྱི་ཟླ་འདི་གི་ཚེས་གྲངས་དེ་ཅིག་ལུ་ད་མཇུག་བསྡུ་ཡི་ཟེར་མི་འདི་ཏེ་ཧ་ལམ་ཏེ་རྒྱལ་དྲུང་ག་ར་གིས་ཏེ་སེམས་ཁ་ལུ་ཡིད་ཤེས་ཤེས་ཟེར་མས་པ་ལགས། ད་འདི་གི་ཧེ་མ་ལས་ར་ཞུ་ནི་བཅར་ནི་ཡོད་རུང་ཏེ་མི་རྗེ་བློན་ཆེན་གྱི་ཡིག་ཚང་ནང་བཅར་ནི་ཡོད་རུང་འདྲ། ནང་སྲིད་དང་སྲིད་འཛིན་ལྷན་ཁག་བཅར་ནི་ཡོད་རུང་ས་གནས་གཞུང་གི་ཏེ་ལས་ཁུངས་ནང་བཅར་ནི་ཡོད་རུང་དེའི་སྒང་ལས་ར་ཏེ་རང་གི་ཏེ་སྒྲིག་གཞི་ལམ་ལུགས་ཚུ་གི་ཐོག་ལས་སྦེ་ཏེ་ག་ཅི་འབད་ནི་བཅར་ནི་ཡོད་རུང་འདི་ནང་གོ་སྐབས་འདི་ནུག་ཟེར། ཏེ་ནཱ་ཐོན་ཏེ་ག་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་མས་ད་ལགས། ལམ་འགྱོ་དགོཔ་ཅིག་བསང་བཏང་དགོཔ་བཏང་ཚར། ཏེ་གཞུང་གི་སྐད་ཆ་ཏེ་ཡང་ད་བཀའ་རྒྱ་འདི་ཡང་གནང་ཚར་བའི་གི་མཐའ་མ་ལུ་ད་མཇལ་སྐྱེལ་ཤོར་འབདཝ་ད་ལུ་དུམ་གྲ་ཅིག་ཏེ་གཉིད་ནང་ལུ་བཞུགས་བཞུགསཔ་མེན་ན་ཟེར་མི་ཅིག་ལགས། ལགས། ད་འདི་གི་སྐོར་ལས་ཁ་གསལ་སྦེ་ཞུ་བ་ཅིན་ལགས། ད་ཨ་ནི་སྦེ་གསུངས་མི་འདི་གཞུང་གི་ཁ་ཐུག་ལས་དེ་སྦེ་བཟུམ་གསུངས་མི་འདི་ཤོབ་ཨིན་ལགས། ཤོབ་ཨིན་ཟེར་ཞུ་དགོ་མི་གི་གནད་དོན་འདི་ངོ་མ་རང་ག་ཅི་ལས་བརྟེན་ཏེ་བྱུང་ཡི་ཟེར་བ་ཅིན་ང་བཅས་ཀྱིས་གནད་དོན་འདི་གི་ཐོག་ལུ་ང་བཅས་ཀྱིས་མ་འབདཝ་མེན་ཟེར་ཞུ་ནི་ལགས། ང་བཅས་ཀྱིས་འབད་ཡི་ལགས། ག་དེ་སྦེ་འབད་ཡི་ཟེར་ཞུ་བ་ཅིན་ད་འདི་མ་རན་པའི་གི་སྔ་གོང་ལས་ར་ང་བཅས་ཀྱི་ཆ་རོགས་འདི་ཚུ་ནང་དོག་ཁ་སླབ་ཞིནམ་ལས་ད་ང་བཅས་ཀྱི་སྐོར་ལས་ཕར་ས་གནས་གཞུང་སྐྱོང་མདོ་ཆེན་ཁ་ཐུག་ལུ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་ལགས། ས་གནས་གཞུང་སྐྱོང་གི་མདོ་ཆེན་གྱི་བཀའ་རྒྱ་དང་འཁྲིལ་ཏེ་གིས་སྦེ་ས་གནས་གཞུང་སྐྱོང་ནང་ལུ་ཕྱག་ལཱ་གནང་མི་ཁོང་ར་གི་ཁ་ཐུག་ལས་འབད་རུང་ང་བཅས་ལུ་ཀོལ་གཅིག་ཤུལ་གཉིས་ཏེ་ང་བཅས་ཀྱི་ལཱ་གི་སྐོར་ལས་དྲི་སྟེ་ར་ཡོདཔ་ཅིག་བདུན་ཕྲག་ཀ་ཀ་ཅིག་ཡར་སོ་ཡི་ལགས། འདི་གི་ལན་འདི་ཚུ་ཡང་ང་བཅས་ཀྱིས་ཡིག་ཐོག་ལུ་སྦེ་ཏེ་ང་བཅས་ཀྱིས་ཕར་ས་གནས་གཞུང་སྐྱོང་ལུ་བསྐྱལ་བཏང་ཡི་ལགས། ཏེ་ད་དེ་ལས་བསྐྱལ་བཏང་བའི་གི་མཐའ་མ་ལུ་ས་གནས་གཞུང་སྐྱོང་གི་ཁ་ཐུག་ལུ་ང་བཅས་ཀྱིས་འདི་བསྐྱལ་བཏང་ཚརཝ་ཅིག་ར་ང་བཅས་ཀྱིས་ད་ག་དེ་སྦེ་འབད་དོ་ག་ཟེར། ང་བཅས་ཀྱིས་ཞུ་ཡི་འདི་ག་ཏེ་ལས་ཕར་ལྷོད་ཅི་ག་ཟེར། ད་ག་དེ་སྦེ་འབད་དོ་ག་ཟེར། ང་བཅས་གོ་གནས་ཀྱི་སྐོར་ལས་ག་དེ་སྦེ་འབད་དོ་ག་ཟེར། ཏེ་དེ་སྦེ་ཞུ་སྦེ་འབདཝ་ད་ལུ་ཀྲིག་ཀྲི་ཨིན་ཟེར། ང་བཅས་ཀྱི་ཁ་ཐུག་ལས་ཀྲིག་ཀྲི་འབད་དོ་ཟེར། ང་བཅས་ཀྱིས་ད་ང་བཅས་ཀྱིས་ནང་སྲིད་ལྷན་ཁག་ལུ་ཕུལ་ཚར་ཡི་ཟེར། ས་གནས་གཞུང་སྐྱོང་ཁ་ཐུག་ལས་དེ་སྦེ་གསུངམ་མས་ལགས། དེ་ལས་ནང་སྲིད་ལྷན་ཁག་གི་ཁ་ཐུག་ལས་ལྷོད་ཅི་ཟེར་སླབ་ཅི། འདི་གི་དོ་རུང་དེ་འཕྲོ་ལས་ར་ང་བཅས་ཀྱིས་དེ་སྦེ་སང་ས་མ་སྡོད་ཟེར་ཞུ་ནི་ལགས། ནང་སྲིད་ལྷན་ཁག་གི་བློན་པོ་ལས་འགོ་བཙུགས་ང་བཅས་ཀྱིས་ཀོལ་ཕུལ་ཕུལ་ས་སྡོད་ཅི་ལགས། ཏེ་དེ་ལས་ནང་སྲིད་ལྷན་ཁག་གི་ཁ་ཐུག་ལས་ག་དེ་སྦེ་གསུངམ་སྨོ་ཟེར་བ་ཅིན་བློན་པོ་ཁོ་ར་གིས་ཞལ་ལས་ཡང་གསུངས་དེས་ལགས། ད་ཚ་གྱང་མ་ལང་སྨ་རེ། ད་འབདན་ལེགས་ཤོམ་འགྱོ་དོ་སྨ་རེ་ཟེར། ཁྱེད་ཀྱི་གོ་གནས་ལེགས་ཤོམ་འགྱོ་དོ་ཟེར། ད་ང་བཅས་ཀྱིས་དོ་རུང་ཡང་ཅིན་ལོ་ལྔ་ཡང་ཅིན་ལོ་གསུམ་ཕར་སྦེ་རྐྱབ་ནི་འབད་དོ་ཟེར། ཚ་གྱང་མ་ལང་ཤིག་ཟེར། ད་བདེ་ཏོག་ཏོ་འགྱོ་འོང་ཟེར་ཚ་གྱང་མ་ལང་ཟེར། ད་ཁོང་མཉམ་རུབ་ཚོགས་པ་འབད་ནི་འདི་གིས་ཚ་གྱང་མ་ལང་ཟེར་ར་ང་བཅས་གུ་དེ་སྦེ་ར་ཁག་བཀལ་དེ་ཅིག་ལགས་ཁོང་ཁ་ཐུག་ལས། དེ་ལས་ཏེ་ད་དེ་ལས་ཨིནམ་འདྲས་མནོ། ད་ང་བཅས་ཀྱིས་དོ་རུང་ཞུ་ཚིག་འདི་ད་ཡར་མི་རྗེ་བློན་ཆེན་གྱི་ཁ་ཐུག་ལུ་ཏེ་ཁོང་གིས་ཕུལ་ཡི་ཟེར་ང་བཅས་ཀྱིས་གྲོས་འདེབས་འདི་ད་མི་རྗེ་བློན་ཆེན་གྱི་ཁ་ཐུག་ལུ་ཏེ་ཕུལ་ཡི། ད་འདི་གི་ལྷན་བཞུགས་ནང་ལུ་ཏེ་སྤྱི་ཚོགས་ལྷན་བཞུགས་ནང་ལུ་ཁོང་གིས་གསུང་གྲོས་ཞིབ་ཞིབ་གནང་ཞིནམ་ལས་ཏེ་འདི་གི་ལན་ཅིག་ལྷོད་འོང་སྨ་རེ་ཟེར། དོ་རུང་ཡང་ང་བཅས་ཀྱིས་ཉིནམ་ད་རེས་ནངས་པ་མེན་པར་ཉིན་ལྟར་བཞིན་དུ་ཀོལ་ཕུལ་ཕུལ་ས་ང་བཅས་ཀྱིས་དེ་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ཁོང་གི་ཁ་ཐུག་ལས་ལན་འདི་ད་ཡང་འཐོན་དོ་སྨ་རེ་ཟེར། བཀའ་རྒྱ་འཐོན་དོ་སྨ་རེ་ཟེར། ད་ང་བཅས་ཀྱིས་བཀའ་རྒྱ་བཏང་ནི་འབད་དོ་སྨ་རེ་ཟེར། ལགས། ད་རེས་མི་རྗེ་བློན་ཆེན་གྱི་ཁ་ཐུག་ལུ་ང་བཅས་ཀྱིས་ད་ཨ་ནི་ཞལ་འཛོམས་ཨིན་ཟེར། ནངས་པ་ཞལ་འཛོམས་ཨིན་ཟེར་ཨ་ནི་སྦེ་ར་ཕབ་སྦེ་རྐྱབ་ཅི་ལགས། ཏེ་ང་བཅས་ཀྱི་རེ་བའི་རེ་ཆ་འདི་མ་རྫོགས་ལགས། ད་ང་བཅས་སེམས་དགའ་དྲགས་ཅི་ལགས། ད་འབདན་གཞུང་གིས་ད་ཁ་དང་ལགཔ་ལྟག་མཐུད་ནི་བཟུམ་ཅིག་འདུག་སྨ་རེ། ད་ང་བཅས་ལུ་འོས་འབབ་ཅིག་མཐོང་ཅི། ད་ཁོང་གིས་རྒྱབ་སྐྱོར་ཅིག་མཛད་ནི་སྦེ་མནོ། མ་ཧེ་ཚར་དགུ་འདི་སྒུག་ཅི་ལགས་ང་བཅས་ཀྱིས། ལགས། ཏེ་སྒུག་པའི་ནམ་དེ་ལུ་དེ་ལས་ཏ་རིག་བཞི་ལྔ་དྲུག་འབད་བའི་ནམ་དེ་ལུ་བཀོད་ཁྱབ་བཀའ་རྒྱ་ཐོན་ཡི་ལགས། བཀོད་ཁྱབ་བཀའ་རྒྱ་ཐོན་པའི་གི་ཚེ་ལུ་ཏེ་བཀོད་ཁྱབ་བཀའ་རྒྱ་འདི་ང་བཅས་ཀྱི་དུས་ཡུན་ཕར་འགྱངས་མེན་པས་ལགས། ང་བཅས་ལུ་རྒྱབ་སྐྱོར་མེན་པས། དེ་སྒང་ལས་གཞུང་གིས་ང་བཅས་ལུ་རྒྱབ་སྐྱོར་མེན་པར་འབད་ཞིནམ་ལས་ང་བཅས་ལུ་རྒྱབ་འགལ་མེད་ལགས། ཏེ་དེ་ལས་ཡིག་ཚང་བཀའ་རྒྱ་ནང་ལུ་ག་དེ་བཀོད་ཁྱབ་བཀའ་རྒྱ་ནང་ལུ་འདི་གསལ་རི་རི་སྦེ་ང་བཅས་ཀྱིས་འགོ་ལས་མཇུག་ཚུན་ཚོད་ལྷག་པའི་གི་འཕྲོ་ལས་ཏེ་འདི་རྒྱབ་སྐྱོར་མེན་པར་རྒྱབ་འགལ་ཨིན་ཟེར་མི་ཅིག་ང་བཅས་ཀྱིས་གོ་སྟེ་གིས་སྦེ་དེ་ལས་དོ་རུང་དེ་འཕྲོ་ལས་ང་བཅས་ཀྱིས་ཏེ་ད་ག་དེ་སྦེ་སྨོ་ཧེ་མ་འདི་རྒྱབ་སྐྱོར་གནང་བའི་གི་ཏེ་ག་ར་གིས་ཞལ་གྱིས་བཞེས་བཞེསཔ་ཨིན། ཏེ་ད་རེས་འབདཝ་ད་ལུ་ཡིག་ཚང་བཀའ་རྒྱ་འདི་ཏེ་མ་འདྲཝ་ཅིག་སྦེ་འདུག་ཟེར་ང་བཅས་ཀྱིས་དེ་ལས་ད་ནཱ་ལས་དེ་ལས་དོ་རུང་ཡང་ཆ་རོགས་འདི་ཚུ་ང་བཅས་བསམ་པ་མ་རྫོགས་པར་འབད་ཞིནམ་ལས་ཏེ་དེ་ལས་ནཱ་བཅར་དགོ་མི་གི་དམིགས་ཡུལ་འདི་གཙོ་བོ་ར་ཨ་ནཱ་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ལགས། ལགས། ད་ལྟོ་ཅིག་ང་ལུ་ནཱ་ཞུ་དགོ་མི་འདི་ད་རོགས་ནཱ་གཞུང་འབྲེལ་གྱི་ཏེ་ད་བཀོད་ཁྱབ་བཀའ་རྒྱ་འདི་ད་མི་རྗེ་བློན་ཆེན་ཡིག་ཚང་ནང་ལས་སྦེ་ཏེ་དེ་སྦེ་གནང་འབདཝ་ད་ལུ་ནཱ་བུ་གི་ཞུ་བ་འདི་ས་གནས་གཞུང་སྐྱོང་ལས་ཁུངས་དང་ནང་སྲིད་དང་སྲིད་འཛིན་ལྷན་ཁག་གི་བློན་པོ་ལུ་ཞུ་བ་ཕུལ། ཏེ་འདི་ག་ནང་ལུ་ཏེ་མ་པ་ཏེ་ཅིག་རུང་བཏུབ་མས་ཟེར་ཏེ་ཁ་འདོན་ཞུ་ཁ་ཅིག་བཀོད་དེ་གིས་སྦེ་ར་ཡང་གསུང་གསུང་འོང་ག་མི་ཤེས། ཏེ་ནཱ་བུ་ལུ་ད་དཀརཔོ་གནགཔོ་བཀོད་དེ་གིས་སྦེ་དེ་སྦེ་ཨིན་ཟེར་མི་གི་ཡི་གུ་ཅིག་ལེན་ཏེ་གིས་ཡོད་ག་མེད་ག་ཟེར། འདི་ཡོདཔ་འདྲཝ་ཅིག་འབད་བ་ཅིན་ཕར་ལུ་ག་ཅི་ཞུ་ནི་བཅར་ནི་འབད་རུང་མི་རྗེ་བློན་ཆེན་ལུ་ཕུལ་ནི་ཡོད་རུང་འབད་རུང་གྲུབ་འབྲས་བཟུམ་སྦེ་དེ་རེ་མེད་པ་ལགས། ད་འདི་ཚུ་གི་སྐོར་ལས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། གྲུབ་འབྲས་ཡོད་ལགས། གྲུབ་འབྲས་མེད་མེན། ས་གནས་གཞུང་སྐྱོང་ཁ་ཐུག་ལུ་ཕུལ་མི་གི་ཡང་ང་བཅས་ཡིག་ཐོག་ལུ་སྦེ་ར་ཕུལ་ཕུལཝ་ཨིན་ལགས། དཀརཔོའི་གུ་གནགཔོ་བཀོད་ཅི་ལགས། ང་བཅས་ཀྱིས་ག་གིས་ཞུ་མི་ད་ནཱ་བུ་གིས་ཕུལ་མི་མེན་པར་ཡར་ལས་གསུང་མི་གི་འདི་ཚུ་ལགས། ཨེ་ལགས་ལགས་ལགས། ད་ཡར་ལས་ཕུལ་མི་འདི་འབད་བ་ཅིན་འབདན་ད་ཏེ་ད་ཡིག་ཚང་བཀའ་རྒྱ་འདི་མ་ཤེས་ལགས་ག་དེ་སྦེ་ཨིན་ན། ད་ཁོང་གིས་འབད་བ་ཅིན་འདི་ག་ར་ལུ་གྲོས་བསྟུན་འབད་དེ་ར་ཨིན་ཟེར་མི་རྗེ་བློན་ཆེན་གྱི་ཞབས་ས་ལས་འདི་དེ་སྦེ་ར་གསུངམ་ཨིན་པས་ལགས། ཏེ་དེ་འབདཝ་ད་ང་བཅས་ཀྱིས་དེ་སྦེ་ད་མཇལ་བལྟ་སྦེ་འབདཝ་ད་ལུ་ཏེ་གྲོས་བསྟུན་འདི་ད་མ་འབད་བའི་ཟེར་ར་ཨིན་པས་ལགས། མ་འབད་ལགས། གྲོས་བསྟུན་ང་བཅས་ཀྱིས་བལྟ་བ་ཅིན་ལགས། ག་ལུ་ཡང་གྲོས་བསྟུན་མ་འབད་བར་བཀོད་ཁྱབ་བཀའ་རྒྱ་འདི་ཁོང་ར་མི་གྲངས་11་དེ་ཅིག་འབད་མི་ཅིག་གིས་ལྷན་རྒྱས་གཞུང་ཚོགས་ཀྱིས་གནང་གནངམ་མས་པ་ལགས། ཏེ་གཞན་དེ་ཅིག་གིས་འདི་ཨ་ནི་བཀོད་ཁྱབ་བཀའ་རྒྱ་མ་གནང་བའི་སྔོན་མ་ལས་ར་ཏེ་ང་བཅས་ཀྱིས་ཧེ་མ་གནམ་ལོ་2019 གི་ཨ་ནི་གི་ཚེ་ཁོང་ར་གིས་གྲོས་འདེབས་ཕུལ་བཞིན་དུ་ལུ་དབྱིན་ཟླ་དང་པའི་གི་ཏ་རིག་16་གི་ཚེ་ཁོང་ཡར་ཚོགས་འདུ་ཆེན་པོ་ཁང་ནང་ལུ་སྦེ་གྲོས་འབུལ་འདི་ཏེ་རང་འཇགས་ར་དགོཔ་སྦེ་དེ་སྦེ་གྲོས་ཐག་ཆོད་ཆོདཔ་མས་ལགས། ལགས་ལགས། ཏེ་མཇུག་མཐའ་མཇུག་ལུ་ལྷོདཔ་ད་ལུ་གྲོས་འདེབས་འདི་གུ་མ་གནས་པར་མི་གཅིག་དང་གཉིས་ཀྱིས་སྦེ་བཀའ་རྒྱ་འདི་བཏོན་སྦེ་འབདཝ་ད་ལུ་ཏེ་ང་བཅས་ཀྱི་བསམ་པ་འདི་མ་པ་ལས་ར་མ་རྫོགས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་རྒན་གྲས་ཕུར་པ་ལུ་ཞུ་གེ་ལགས། ཅིག་ང་གིས་ག་དེ་སྦེ་གོ་དོ་ཟེར་བ་ཅིན་ནཱ་རྒྱལ་དྲུང་འདི་ཚུ་གི་སེམས་ཁ་ལུ་མང་ཤོས་ཅིག་གིས་ར་ད་མ་གཞི་གི་ད་རོགས་གཞུང་གི་བཀའ་རྒྱ་ལུ་ཡང་བརྩི་མཐོང་བསྐྱེད་དགོ་ཟེར་གུས་ཞབས་སྦེ་འབད་དགོ་ཟེར། ད་ཅིག་ལོགས་ཅིག་ཁ་ལས་ད་དུས་ཚོད་ག་ནི་མེདཔ་ཅིག་ནང་ལུ་ཏེ་དེ་བཟུམ་གྱི་ཏེ་བཀོད་ཁྱབ་བཀའ་རྒྱ་འདི་ཨ་ཙི་ཙི་སྟབས་མ་བདེཝ་ཐོན་ཡི་ཟེར། ཡང་འདི་གིས་ཧེ་མ་ལས་ར་ཏེ་གནང་གནངམ་འབད་བ་ཅིན་ཏེ་རང་ག་ཅི་གི་འབད་ནི་གི་ནང་ལུ་ཡང་སྟབས་བདེ་དོ། དེ་ལས་སློབ་གྲྭ་འདི་ཚུ་ཏེ་རང་གི་གཡུས་ཁར་འགྱོ་སྟེ་ཨ་ལོ་འཁྱིད་དེ་གིས་སྦེ་སློབ་གྲྭ་བཙུགས་ནི་འདི་ཚུ་ཡང་སྟབས་བདེཝ་མ་བདེཝ་སེལ་ནི་མས་ཟེར་བའི་གི་དེ་ལོ་རྒྱུས་ཡང་གོ་དོ། འདི་ག་དེ་སྦེ་སྨོ། ལགས་སོ་ལགས། ད་དྲི་བ་བཀོད་གནང་མི་ཚུ་བཀའ་དྲིན་ཆེ་ཟེར་ཞུ་དོ་ལགས། ཨིན་ལགས། ད་མ་པ་གཞུང་གི་ཧོངས་ལས་ད་རྒྱལ་དྲུང་མ་དགོ་པའི་གི་ད་ཕྱག་མི་གནང་སྟེ་འབད་ས་ཅིག་རུང་ར་ད་ང་བཅས་ཀྱིས་ཞུ་ཐབས་ག་ནི་ཡང་མིན་འདུག་ཟེར་ཞུ་དོ་ལགས། ད་ཡར་ལས་ལོ་གསུམ་གྱི་བར་ན་ཕར་འགྱངས་ཕར་གནང་མི་འདི་ནང་སྲིད་ལྷན་ཁག་ལས་བློན་པོ་ཤེས་རབ་རྒྱལ་མཚན་གྱིས་ཕྱག་རྟགས་གནང་སྦེ་གནང་ནུག་པ་ལགས། ད་འདི་ནང་ལུ་ལྷོདཔ་ད་ལུ་ད་དབྱིན་ཟླ་དུས་ཅི་གནམ་ལོ་2022ཀྱི་དབྱིན་ཟླ་4པ་གི་ཏ་རིག་2ནང་ལུ་སྤྱི་ཚེས་2ནང་ལུ་བཟོཝ་ཨིན་ཏེ་མཁྱེན་པ་ལགས། ད་ཨ་ནི་འབད་བ་ཅིན་ད་དུས་ཚོད་ཧེ་མ་ལས་ར་ང་བཅས་རྒྱལ་དྲུང་ཆ་ཁྱབ་དུས་ཚོད་ཨ་ནེམ་ཅིག་ནང་བཟོཝ་མས་ཟེར་ཏེ་ཡར་ལས་ང་བཅས་ལུ་ཉེན་བརྡ་ ཅིག་ཉེན་བརྡ་ལུ་ད་ཨོ་ཌར་ཅིག་ནཱ་ལས་གནང་སྟེ་འབད་བ་ཅིན་ལགས་ས་གནས་གཞུང་ཐེངས་གསུམ་པ་གི་ནང་ལུ་ང་བཅས་ཚུ་བཅའ་མར་གཏོགས་ནི་གི་གོ་སྐབས་ཅིག་ཡོདཔ་ལགས། ད་འདི་ནང་ལུ་ང་བཅས་ཀྱི་བསམ་པ་ད་ཨ་ནི་རྒྱལ་དྲུང་ནང་ར་ད་ཕྱག་ཞུ་སྦེ་མ་སྡོད་རུང་ད་ག་ཏེ་རུང་འབད་རུང་ཕྱག་ཞུ་བའི་གོ་སྐབས་ཅིག་ད་ས་གནས་གཞུང་གིས་ང་བཅས་ད་ལྟོ་ཚུན་ཚོད་ཀྱི་བར་ན་ལུ་ས་གནས་གཞུང་ནང་ལུ་ལཱ་ཅིག་འབད་དོན་འདི་གིས་ད་ང་བཅས་ལུ་ད་ས་གནས་གཞུང་དང་འབྲེལ་བའི་གི་ལཱ་འདི་ཚུ་ཉམས་མྱོང་ཡོདཔ་ལགས། ད་ཨ་ནི་འབད་ནི་འདི་གིས་ས་གནས་གཞུང་གི་ནང་ལས་ཕར་ད་ང་བཅས་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་མས་པ་ལགས། ད་ཨ་ནི་ཐོབ་པ་ཅིན་ང་བཅས་ལུ་སྤྲོ་བ་ཡོད་ཟེར་ཞུ་དོ་ལགས། ད་ཨ་ནི་ཨ་ནི་བཟུམ་གྱི་ཅིག་ཐོབ་པ་ཅིན་ཏེ་གནམ་མེད་ས་མེད་ང་བཅས་ལུ་གོ་སྐབས་ཅིག་འདུག་ཟེར་ཞུ་ནི་ལགས། ལགས་སོ། ད་འདི་ཚུ་སྦེ་ར་ད་རྒྱལ་དྲུང་སེང་གེ་ལུ་ཡང་ད་རུང་སྐད་ཆ་བཀའ་ཅིག་ནང་ལུ་གསལ་རི་རི་སྦེ་ལགས། ད་ད་རེས་སྤྱི་ཟླ་4པ་གི་ཏེ་ད་མཇུག་གི་ཧེ་མ་ལས་ར་ཏེ་ག་ར་རྩིས་སྤྲོད་རྐྱབ་སྟེ་གི་སྦེ་རང་དོན་དགོངས་ཞུ་རྐྱབ་སྟེ་གི་སྦེ་འགྱོ་དགོ་པའི་གི་དོན་གསལ་རི་རི་སྦེ་ཁྱེར་ཏེ་གི་སྦེ་འདུག། ད་འདི་ག་དེ་ག་དེ་སྦེ་གྲ་སྒྲིག་ཡོད་ལགས། ད་ཨ་ནི་ང་བཅས་མི་ག་ར་ཅོག་ར་མི་འཐདཔ་སྦེ་ལགས། ལ་ལུ་ཅིག་གཉེན་མ་རྐྱབ་མི་ཡོད། ལ་ལུ་ཅིག་གཉེན་རྐྱབ་བར་ན་བུ་གཞི་འདུག་ལགས། ཏེ་ལ་ལུ་ཅིག་རང་གི་ས་གོ་ནང་ར་སྡོད་མི་ཡོད་ལགས། ང་ར་རྒྱལ་དྲུང་འབད་བ་ཅིན་ང་རའི་གི་ས་གོ་ནང་ར་ལགས། ལ་ལུ་ཅིག་ཤར་ཕྱོགས་པོ་ཨིན་ན་སྔ་ལོགས་ཀྱི་ཨི་ཁར་ལྷོད། སྔ་ལོགས་ཨིན་ཤར་ཕྱོགས་པོ་ཨི་ཁར་ལྷོད་སོང་ནུག་ལགས། ཏེ་བཀོད་ཁྱབ་བཀའ་རྒྱ་འདི་ཨ་ཙི་ཧེ་མ་ཅིག་ཁ་ལས་གནང་ན་འབད་བ་ཅིན་ལགས། ཨ་ལུ་སློབ་གྲྭ་ནང་མ་བཙུགས་པའི་སྒང་ལས་གནང་ན་འབད་བ་ཅིན་འགྱོ་རུང་འགྱོ་སའི་གི་ས་གོ་འདུག་ནུག་ལགས། རང་གི་ལམ་འདི་ཚུ་འགྱོ་ཚུགས་པས་ལགས། ད་ནཱ་ཏེ་ར་ཨ་ལུ་སློབ་གྲྭ་ནང་བཙུགས་ཚར་ལགས། རོགས་ཀྱི་ས་ཁར་འོང་གཞི་བཙུགས་ཚརཝ་ད་ལུ་ད་འགྱོ་ད་མི་བཏུབ་པས་ཟེར། ཏེ་འགྱོ་ད་ལགས་ག་ཅི་ཡང་མིན་འདུག་ལགས། ང་བཅས་ལུ་ཐོབ་ཐང་རང་གི་ཅ་ལ་འདི་ཕར་རྩིས་སྤྲོད་བཞག་སྦེ་ཏེ་ཁྱིམ་ནང་ལུ་ད་ཅི་ཡང་ཁྱིམ་ཡང་ཨ་ནི་དེ་སྦེ་ར་བཤལ་འགྱོ་སྦེ་ལོག་འགྱོ་དོ་བཟུམ་ཅིག་ཨིན་མས་པ་ལགས། ཨ་ནི་བཟུམ་སྦེ་ལོག་འགྱོཝ་ད་ལུ་ཏེ་ཁྱེད་ཀྱིས་མི་བཏུབ་པས་ལགས། ད་ཕྲང་སྟེ་ར་ཞུ་བ་ཅིན་ལགས། ཨ་ལུ་ཡོད་མི་འདི་ཚུ་ད་བཏོན་འབག་ས་མིན་འདུག་པ་ལགས། ད་ནཱ་ལས་བཏོན་འབག་སྦེ་ཕར་གྱི་ས་གོ་ནང་ལྷོདཔ་ད་བཙུགས་སའི་གི་ས་གོ་ཐོབ་ག་མི་ཐོབ་མི་ཤེས་པས་ལགས། དེ་ལས་ཕར་ལྷོད་དེ་ར་འབད་རུང་ཕར་ལྷོད་ཞིནམ་ལས་ང་བཅས་ཀྱིས་ལཱ་འབད་ནི་གི་དོན་ལུ་གྲ་སྒྲིག་ཅིག་ཚུད་དགོ་པས་ལགས། ཨ་ནི་གྲ་སྒྲིག་མིན་འདུག་ལགས། ཨ་ནི་གྲ་སྒྲིག་མེདཔ་ད་ལུ་རང་གིས་བཀོ་བཞག་བཞགཔ་འབད་བ་ཅིན་འཚོལ་འཇམ་པས་ལགས། བཀོ་བཀོ་མེད་ནི་འདི་གིས་ཨ་ནི་འཚོལ་ཐོབ་པར་ལཱ་ཁག་འདུག་ལགས། ཏེ་ཨམ་སྲུ་བུ་འདི་ཚུ་མངམ་ར་རྨགཔ་ཅིག་ཁར་ཁ་འབྱེད་འབྱེདཔ་ལགས། ང་བཅས་རྒྱལ་དྲུང་གི་གྲལ་ལགས། ཁ་འབྱེད་མི་འདི་ཚུ་ད་ཨ་ལུ་འདི་ག་ཅི་བྱིན་སྦེ་གསོ་ནི་ལགས། ཨ་ནི་གི་ཨ་ནི་དཀའ་ངལ་འདུག་ལགས། ཕོ་སྐྱེས་འདི་ཚུ་གི་ཐད་ཁར་ལྷོདཔ་ད་རུང་རྒྱལ་དྲུང་གཅིག་གི་ལྟོ་ལོག་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ལགས་བཟའ་ཚང་ཨ་ནི་གཅིག་གིས་སྐྱོང་ནུག་ལགས། རང་གི་བཟའ་ཚང་གཅིག་ཕམ་སྤུན་ཆ་བལྟ་དགོཔ་ཅིག་ཨ་ནི་རྒྱལ་དྲུང་གི་ཨ་ནི་དངུལ་ཕོགས་གཅིག་ལས་བརྟེན་ཏེ་གིས་སྦེ་སྐྱོང་སྡོད་མི་འདི་ཚུ་ད་ཨ་ནི་གི་ཨ་ནི་ནང་ལུ་ཐོ་ཕོག་མི་གི་མི་སེར་ཆ་ཁྱབ་རྒྱལ་དྲུང་ཆ་ཁྱབ་རུང་མཉམ་ལུ་ཏེ་གནམ་མེད་ས་མེད་ཐོ་ཕོག་སྦེ་ཨ་ནི་སྦེ་ཡོད་ཟེར་ཞུ་དོ་ལགས། ལགས། ད་ཨ་ནི་བཟུམ་སྦེ་ར་ད་ནཱ་གི་ཁ་ཐུག་ལས་འབད་རུང་ལགས། ད་ལོགས་གཅིག་ཁ་ལས་ད་མཐའ་མཇུག་ཁར་འབདཝ་ད་ལུ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་མས་ལགས། ལོགས་གཅིག་ཁ་ལས་འབད་བ་ཅིན་བཀོད་ཁྱབ་བཀའ་རྒྱ་འདི་ལུ་གུས་ཞབས་ཡང་ཡོདཔ་བཟུམ་སྦེ་བརྩི་མཐོང་ཡང་ཡོདཔ་བཟུམ་སྦེ། ད་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་གུས་ཞབས་འབད་དེ་གིས་སྦེ་དགོངས་ཞུ་འབད་ནི་འདི་ད་ཐོབ་རིམ་པ་ཅིག་དགོ་ནི་སྦེ། ལོགས་གཅིག་ཁ་ལས་ཐོབ་རིམ་པ་འདི་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་གནས་ཡུན་འདི་ཕར་འགྱངས་འབད་དགོཔ་བཟུམ་སྦེ་གི་གོ་བ་འདི་དེ་སྦེ་ར་ལེན་དོ། ཨ་ནི་འབདཝ་ད་ལུ་ཅིག་རོགས་ཡར་ལས་ཏེ་མ་པ་ད་ཅི་གོང་ལུ་ཡང་ཞུ་ཡི་ལགས། ཞི་གཡོགཔ་རོགས་ཞི་གཡོགཔ་ཚུ་གི་དོན་ལུ་འབད་བ་ཅིན་རང་ལཱ་གཡོག་འགོ་བཙུགས་པའི་ནམ་དུས་ལས་ར་རང་གིས་བཙུགས་ནི་འདུག་པ་ལགས། ཏེ་ནཱ་བུ་གིས་བཙུགས་བཙུགསཔ་ད་ས་ས་མེད་པ་ལུ་རོགས་ལས་ཏེ་འབག་ཤོག་ཟེར་སླབ་ད་ལུ་ཏེ་འདི་དུམ་གྲ་ཅིག་ད་ག་དེ་སྦེ་སྟབས་བདེ་ག་ཟེར་ཨ་ནི་ཅིག། ལགས་སོ་ལགས། གོ་སྐབས་གནང་མི་འདི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི། འདི་དང་གཅིག་ཁར་ད་ཅི་གི་མདོར་བསྡུས་ཅིག་ཟེར་དགོ་པས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ད་ཁོང་ས་གནས་གཞུང་གི་ད་གཅིག་ཁར་ལུ་དེ་ལས་ནང་སྲིད་དང་སྲོལ་འཛིན་བློན་པོ་དང་གཅིག་ཁར་ལུ་འབྲེལ་བ་འཐབ་པའི་སྐབས་སུ་ལུ་ལགས། བཀོད་ཁྱབ་བཀའ་རྒྱ་མ་ལྷོད་ཀྱི་ཧེ་མ་ང་བཅས་འབྲེལ་བ་འཐབ་པའི་སྐབས་སུ་ལུ་ང་བཅས་ལུ་སྒྲུབ་བྱེད་ཟེར་རུང་སྒྲུབ་བྱེད་ཡོད་ལགས། ང་བཅས་ལུ་ག་ཅི་ཡོད་སྨོ་ཟེར་བ་ཅིན་ཁོང་དང་གཅིག་ཁར་འབྲེལ་བ་འཐབ་པའི་གི་སོ་ཤལ་མི་ཌི་ཡ་དང་ཊེ་ལི་གརམ་དང་འདི་ཚུ་ནང་ལུ་འཐབ་སྟེ་ཡོད་པ་ལགས། ང་བཅས་ཨ་ནི་ཁོང་གི་བོའིསི་མེ་སེཇ་འདི་ཚུ་རེ་ཀོཌ་རྐྱབ་སྟེ་གིས་སྦེ་དེ་བཟུམ་མའི་གི་ཁོང་གིས་ཡར་ལས་བཏང་མི་གི་ཊེགསི་འདི་ཚུ་ང་བཅས་ནཱ་གྲ་སྒྲིག་སྦེ་ཡོད་ཟེར་ཞུ་ནི་ལགས། ཁྱོད་ཚུ་ས་ཆ་མ་ལང་། ང་བཅས་ཀྱིས་ད་གནས་ཡུན་ཕར་འགྱངས་འབད་ནི་ཨིན། ལོ་3་དང་ལོ་5་ཕར་འགྱངས་འབད་ནི་ཟེར། ད་ཁྱོད་ཚུ་གིས་འདི་གིས་མ་ཚད་པར་ཁྱོད་ཚུ་གི་ཐོབ་ཐང་རིམ་པ་འདི་ཚུ་ཡང་ང་བཅས་ཀྱིས་འབྲི་དོ་ཟེར་མི་ཚུ་ཁོང་གིས་གསུངས་མི་ཚུ་ང་བཅས་ལུ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ད་ནཱ་གིས་གསུངས་མི་གི་འདི་དྲི་བ་གི་འདི་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན། ལགས། ང་ཅིག་ད་འདི་ནང་ལུ་ད་ནཱ་གི་ཁ་སྐོང་ཞུ་ལས་ཏེ་ང་གིས་ཁ་སྐོང་དྲི་བ་ཞུ་གེ་ལགས། འདི་དེ་སྦེ་ཡོད་ཟེར་ཏེ་འདི་ཁོང་གིས་དེ་སྦེ་ཞལ་ལས་དེ་སྦེ་གསུངས་ཡི་ཟེར་མི་འདི་མི་རྗེ་བློན་ཆེན་ལུ་ཞུ་བ་ཕུལ་ག་ཏེ་ལགས། དེ་ཚུ་ང་བཅས་ཀྱིས་ཨ་ནི་སྦེ་འབད་ཡི་ལགས། ད་འདི་སྒང་ང་བཅས་ཀྱིས་མར་ལུ་ཏེ་མི་རྗེ་བློན་ཆེན་དང་འདི་ཚུ་ལུ་གཅིག་ཁར་ལུ་ཏེ་མཇལ་འཕྲད་ཅིག་ཏེ་ཞུ་ནི་གི་གོ་སྐབས་ཐོབ་ཅི་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་འདི་ཚུ་གི་སྐོར་ལས་ང་བཅས་ཀྱིས་ཁོང་མི་རྗེ་བློན་ཆེན་ལུ་ཏེ་གསོལཝ་བཏབ་ཅི་ལགས། ད་ང་བཅས་ཨེ་སྨོ་ལགས། དཀའ་ངལ་ཨ་ནི་སྦེ་ཡོད་ཟེར། དེ་བཟུམ་ཡང་དེ་སྦེ་ཡར་སོ་ཡི་ཟེར། ཏེ་འབདཝ་ད་ལུ་མི་རྗེ་བློན་ཆེན་ཁ་ཐུག་ལས་འདི་ཕར་འགྱངས་འབད་ནི་ལུ་འདི་མ་པ་ལས་ར་རྒྱབ་སྐྱོར་མེད་ཟེར་ར་གསུངས་ཏེ། དེ་འབདཝ་ལས་འདི་ང་བཅས་ཀྱིས་སྒྲུབ་བྱེད་འདི་ཕར་བཏོན་ཏེ་འབད་རུང་ངོས་ལེན་མིན་འདུག་པ་ལགས། ཏེ་ཁུངས་མིན་འདུག་ལགས། ཏེ་ཨ་ནི་འབདཝ་ལས་འདི་ང་བཅས་ཀྱིས་ཏེ་དེ་འབདཝ་ལས་འདི་གཞན་ཞུ་ཐབས་ཅིག་ག་ནི་ཡང་མ་བྱུང་ཟེར་ཞུ་ནི་ལགས། ལགས། དེ་འབད་བ་ཅིན་ང་བཅས་ཀྱིས་སྒྲུབ་བྱེད་འདི་ཡོད་ལགས། ད་མ་འོངས་པ་ནང་ལུ་དགོངས་པ་སྤོ་ཡི་འགྱོ་བའི་སྐབས་སུ་ལུ་སྒྲུབ་བྱེད་འདི་ཚུ་སྟོན་དགོ་པ་ཅིན་ང་བཅས་ཀྱིས་སྒྲུབ་བྱེད་འདི་ཚུ་ཡོད་ཟེར་ཞུ་ནི་ལགས། ཏེ་དགོངས་པ་སྤོ་ཡི་གི་ནམ་དུས་ཤར་ནི་བཟུམ་ཅིག་གིས་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། དེ་ལས་ལགས་ཐོབ་རིམ་པ་འདི་ལུ། ཏེ་ཐོབ་རིམ་པ་གི་ཐད་ཁར་ལྷོདཔ་ད་ལུ་འདི་ཏེ་འདི་ཡང་ང་བཅས་ཀྱིས་ཞུ་ཡི་ལགས། ད་ཐོབ་རིམ་པ་གི་སྐོར་ལས་འདི་ད་ད་ཅི་ནཱ་གིས་གསུངས་དོ་བཟུམ་ཨིན། ད་ཞུ་ཡིག་འདི་ཚུ་འབད་བ་ཅིན་འདི་རུང་པི་ཨེཕ་དང་འདི་ཚུ་གཏོགས་ནི་གི་འདུག་པ་ལགས། ཏེ་ང་བཅས་ཀྱིས་འདི་ཚུ་འདི་གཏོགས་ནི་གི་མིན་འདུག། ཏེ་མི་སྡེ་གིས་འབད་ཞུ་རུང་ཏེ་ད་ང་བཅས་ཀྱིས་ད་ལྟོ་ཐེངས་མ་གཅིག་ནང་ལུ་དགོངས་ཞུ་འགྱོ་དགོཔ་འབདཝ་ད་ལུ་ད་ཅི་ང་བཅས་རྣམ་རིག་འདི་ཚུ་གིས་གསལ་བཤད་ཕུལ་དོ་བཟུམ་སྦེ་ཨིན་མས་པ་ལགས། ཏེ་ཐེངས་མ་གཅིག་ནང་ཐོན་འགྱོ་སླབ་པའི་སྒང་ལས་འདི་ཏེ་ད་ཅི་ང་གིས་རྣམ་རིག་ཞུ་དོ་བཟུམ་སྦེ་བུ་ཏྲ་བ་དེ་སྦེ་འགྱོ་དགོ་པས་སྨོ་ལགས། ཨ་ནི་སྒང་ལས་ཏེ་དཀའ་ངལ་འདུག་ལགས། བཟའ་ཚང་ཐེངས་མ་གཅིག་ནང་སྐྱོང་མི་ཚུགས་པས། ཐེངས་མ་གཅིག་ནང་ལཱ་གཡོག་འདི་ཚུ་ཡང་མི་ཐོབ་པས། ཐེངས་མ་གཅིག་ནང་སོན་ས་ཁར་བཙུགས་ད་རེས་བཙུགས་སྦེ་ནངས་པ་འབྲས་བུ་ཚོར་དོ་བཟུམ་ཅིག་མེན་མས་པ་ལགས། ཨིན་ན་བཞི་པ་ནང་ལས་ཐོན་འགྱོ། ཨིན་ན་ལྔ་པ་ནང་ལས་འདི་ཏེ་ད་དཔེ་འབད་བ་ཅིན་ལཱ་ག་ཅི་ལུ་བརྟེན་ཏེ་གིས་བཟའ་ནི། བཟའ་ཚང་ག་ཏེ་ལས་སྐྱོང་ནི་འདི་ཚུ་གི་ཐབས་ཤེས་རིམ་པ་འདི་ཚུ་སྒྲིག་དགོ་པས་ལགས། སྒྲིགཔ་ད་ལུ་འདི་འཕྲོ་ལས་འབད་མི་ཚུགས་པས། ཟླཝ་ཟླཝ་སྦེ་དགོ་མས། ལོ་ལོ་སྦེ་དགོ་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ལུ་གསོལ་རས་བཟུམ་ཅིག་སྦེ་གནང་ད་ཟེར་ཞུ་ཞུཝ་ཨིན་ལགས། དེ་ལུ་ཡང་ཏེ་ད་མི་རྗེ་བློན་ཆེན་གྱི་ཁ་ཐུག་ལས་ག་ཅི་གསུངས་ནི་ཟེར་བ་ཅིན་ཧེ་མ་འདི་གསུངས་དེས་ལགས། ཐོབ་ཐང་རིགས་ཁྱོད་ཚུ་ཐོབ་ཐང་མེད་ཟེར་ར་གསུངས་དེས། ཏེ་མཇུག་ལུ་ལྷོདཔ་ད་ལུ་འདི་ཏེ་ད་ཟླཝ་ལྔ་དྲུག་དེ་ཅིག་གིས་ཡང་ཅིན་བལྟ་གེ་ཟེར་གསུངས་དེས་ཟེར་ཞུ་ནི་ལགས། ལགས། ཏེ་དེ་སྦེ་གསུངས་དེས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་མི་རྗེ་བློན་ཆེན་གྱིས་ཏེ་དེ་སྦེ་གསུངས་མི་འདི་ལུ་ཡང་ཏེ་ད་རེ་བ་དེ་རེ་ཅིག་འདི་སྦོམ་སྦེ་ར་བསྐྱེད་དེ་གིས་ར་ཡོད་ཟེར་ཞུ་ནི་ལགས། ལགས། ལགས། ད་གནམ་མེད་ས་མེད་ད་དུས་ཚོད་མི་ཐོབ་ནི་སྦེ་ལགས། ད་ང་བཅས་ད་ལོག་ནཱ་འཕྲོ་མཐུད་དེ་སྦེ་ར་ནཱ་ལས་སྦེ་འགྱོ་གེ་ལགས། ད་གནམ་མེད་ས་མེད་ང་དྲི་བ་སོ་སོ་སྦེ་མི་ཞུ་ལགས། ད་ད་ལས་ཕར་ད་སྤྱི་ཟླ་བཞི་པའི་གི་ནང་ལུ་ནི་ག་ར་རྩིས་སྤྲོད་པ་རྐྱབ་སྟེ་གིས་སྦེ་འགྱོ་དགོ་པས། ད་དེ་ཨིན་ཕར་འགྱངས་ཀྱི་ཏེ་གོ་སྐབས་དང་འོས་འབབ་ཡང་མ་བརྗེད་ཟེར་མི་འདི་ཆ་ག་ར་གི་རེ་བ་དང་ཏེ་བསམ་འཆར་ར་དེ་སྦེ་ར་ཨིན་མས། ད་ག་དེ་སྦེ་སྨོ་ལགས། ད་ལས་ཕར་གྱི། ད་ནཱ་ལས་ཕར་གྱི་འདི་ད་བཅའ་སྒྲིག་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ཁོང་གིས་ཐོན་འགྱོ་ས་འགྱོ་སའི་གི་ལམ་ཅིག་འདི་ཨིན། ཏེ་ད་མ་གཞི་གིས་འདི་ཐོན་འགྱོ་ཟེརཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལས་བཏོན་བཏངམ་མེན་པས་ལགས། རྒྱལ་གྲོང་གི་སྒོ་ནས་ཁ་ལས་བཏོན་བཏངམ་ཨིན་པས། ཏེ་གཅིག་ནང་ལས་བཏོན་བཏང་གཅིག་སྦེ་བཟའ་ནི་གི་ཅིག་ཡོད་པ་ལགས། འདི་གི་ལམ་སྟོན་འདི་ཁོང་ར་གཞུང་གི་ཁ་ཐུག་ལས་འདུག་ལགས། ཁོང་ར་གིས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ལགས། ད་ག་འདི་ག་དེ་འབད་ནི་སྨོ་ཟེར་བ་ཅིན་ད་ལྟོ་གཞུང་ལུ་ར་སྐྱིད་སྡུག་ཞུ་དགོ་ལགས་ང་བཅས། ད་རྒྱལ་གྲོང་གི་སྒོ་ནས་ལས་འདི་ང་བཅས་དགོངས་ཞུ་ཨ་ཟེར་ལགས། འདི་ངེས་བདེན་སྦེ་བཞག་ལགས། ད་སྐྱིད་སྡུག་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ཁོང་ར་གིས་ཁས་བླངས་བལྟ་དོ་སྦེ་ད་དགོངས་པ་རེ་རེ་ནང་ལས་ཞི་གཡོགཔ་རེ་རེ་གི་གོ་སྐབས་གནང་ནི་ཟེར་མི་ཅིག་ཁོང་ར་གིས་ཁས་བླངས་ཞལ་གྱིས་བཞེས་ཏེ་ཡོད་པས་ལགས། ལགས། ཏེ་ད་དགོངས་པ་རེ་རེ་ནང་ལས་ང་ར་གིས་དཔྱེ་འབདན་ང་ར་གི་དགོངས་པ་ནང་ལས་ལཱ་གཡོག་མེད་མི་འདི་ང་ཨིན་ལགས། ལགས། ཏེ་ད་ང་ཞུ་དགོ་ལགས་སྐྱིད་སྡུག། ཁོང་གཞུང་ལུ་སྐྱིད་སྡུག་མ་ཞུ་ན་ག་ལུ་ཞུ་ནི་ལགས། སྐྱིད་སྡུག་ཞུ་ཞིནམ་ལས་མ་གནང་ན་ག་དེ་འབད་ནི་ཏེ་ལགས། ང་བཅས་ཀྱིས་སྐྱིད་སྡུག་ཞུ་སའི་ས་གོ་འདི་སྒོམ་ལོ་ཨིན། སྒོམ་གྱིས་སྐྱིད་སྡུག་འོང་ལོ་མ་གནང་ན་ཁོང་ར་ར་ངོ་ཚ་ལགས། ལགས། མིག་གིས་མ་མཐོང་པའི་དཀོན་མཆོག་གསུམ་ལུ་གསོལཝ་བཏབ་རུང་ཡང་གསོལཝ་ཐེབས་པས་ལགས། ཁོང་འདི་མི་ཉག་ཅང་སྐུ་དངོས་སྦེ་ཨིན་པས། ཏེ་ད་མི་སེར་ཉམ་ཆུང་གི་སྐྱིད་སྡུག་མ་འཛིན། དགུང་ལོ་ཏེ་མི་འདི་སྐྱེ་ཁུངས་མིན་འདུག་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ངོ་མ་ཅིག་ཏེ་ད་རང་ཡང་ཏེ་སེམས་ཁ་ལུ་ཏེ་འདི་བཟུམ་མའི་གི་སྟབས་བདེཝ་མ་བདེཝ་གི་གནས་སྟངས་རེ་ཤར་འབདཝ་ད་ལུ་ཏེ་སེམས་ཁ་ལས་ཏེ་ཆ་ནང་ལེ་ཤ་བྱུང་འབདཝ་ད་ལུ་ཞུ་ནི་བཅར་ནི་ཡང་ཐོན་འོང་ལགས། ཨིན་ཏེ་ར་འབད་རུང་ལོགས་ཅིག་ཁ་ལས་རང་གིས་ལེགས་ཤོམ་སྦེ་ཐུགས་བཞེད་གནང་དགོཔ་འདི་ཁག་ཆེ་མནོཝ་མས་ལགས། ད་མི་གཅིག་དང་གཉིས་ཀྱིས་སྦེ་ཐག་བཅད་དེ་གིས་སྦེ་ཏེ་འབད་སྲིད་པ་ལུ་ཏེ་འབྲུག་རྒྱལ་ཁབ་ནང་ལུ་ལཱ་ཁག་བཏང་འོང་ས་ར་མནོཝ་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་སྲིད་བྱུས་ལམ་སྟོན་བཅའ་ཁྲིམས་སྒྲིག་གཞི་འདི་ཚུ་ཡང་ག་ར་མ་བཏུབ་བཏུབ་ཡོདཔ་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་ར་ཏེ་གྲོས་བསྟུན་རེ་མཛད་དེ་གིས་སྦེ་ར་ཏེ་དགག་བཞག་ཚད་མཉམ་གྱི་ཐོག་ལས་སྦེ་ར་ཏེ་ཐག་བཅད་ནི་གི་ཏེ་ཨ་ནི་སྦེ་ར་བྱུང་བྱུང་འོང་ཟེར་ནི་ཏེ་ང་ར་གི་རང་རྐྱང་གི་བསམ་འཆར་བཟུམ་ཅིག་ཨིན། དེ་ར་འབད་རུང་ཏེ་རང་སོ་སོ་གི་ཏེ་ཐུགས་འཆར་བསམ་འཆར་བཀོད་ནི་གི་རང་དབང་ཅིག་ཡོདཔ་འབདཝ་ད་ལུ་ང་བཅས་ཀྱིས་འདི་ཞུ་མི་ཆོག་བཅར་མི་ཆོག་ཟེར་ཏེ་ཞུ་ནི་གི་འོས་འབབ་མིན་འདུག། ཨ་ནི་འབད་རུང་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་ད་ལས་ཕར་ལགས། ལགས་ལགས། ད་ངེའི་ཁ་ཐུག་ལས་འདི་གཞུང་ལུ་ད་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཞུ་ནི་ལགས། ཏེ་དེ་ཚེ་ང་བཅས་ཡར་བློན་ཆེན་དང་གཅིག་ཁར་མཇལ་ཡི་ལགས། ཞལ་མཇལ་གསུང་ཐོས་དེ་ལས་ཡར་ལས་ང་བཅས་ལུ་ཕྱི་རུ་གི་ཚོགས་ཐེངས་ཀྱི་ལས་རིམ་ཅིག་གནང་ཡི་ལགས། ཨ་ནི་གི་དུས་ཚོད་ནང་ལུ་ཏེ་ག་ཅི་གསུངས་དེས་ཟེར་བ་ཅིན་ད་ལྟོ་ད་གཞུང་གི་ཁ་ཐུག་ལས་ང་བཅས་རྒྱལ་གྲོང་ཚུ་བཏོན་བཏང་མི་འདི་ལགས། ཡང་ནཱ་ལས་ཕར་ཕྱུགཔོ་སྦེ་འགྱོ་ནི་གི་གོ་སྐབས་ཡོད་དེ་སྦེ་ཏེ་ཨ་ནི་འགྱོ་དོ་འོང་ཟེར་གསུངས་དེས་ལགས། ཏེ་ད་ཨ་ནཱ་ང་བཅས་ལུ་གོ་སྐབས་ག་ཅི་གནང་ནི་སླབ་པ་ཅིན་ལགས། ཏེ་གཞན་འདི་རྒེད་འོག་ནང་ལས་ཕར་ལགས་བེས་ཀོབ་བེ་ལེཀ་ཊོབ་རྐྱབ་ནི་འདི་ཚུ་འདི་ཏེ་རུང་ཀོན་ཊེཀ་ཊར་ཨེ་དང་བི་གིས་འབད་ནི་གི་ལཱ་ཨིན་མས་ལགས། ང་བཅས་རྒྱལ་གྲོང་གིས་འབད་ནི་གི་ལཱ་མེན་པས་ལགས། ཏེ་ཨ་ནི་འདི་ང་བཅས་རྒྱལ་གྲོང་ཚུ་ལུ་གནང་གེ་ཟེར་གསུངས་དེས་ལགས། ཏེ་མ་གཞི་འདི་ང་བཅས་ཀྱིས་འབད་མི་ཚུགས་ལགས། ང་བཅས་ལུ་ཐ་ན་ཊེཀ་ཊར་ཅིག་ར་མེད་པའི་གི་མི་གིས་ཨ་ནི་བཟུམ་ལཱ་སྦོམ་འབད་གེ་ཟེར་མི་འདི་འབད་མི་ཚུགས་ལགས། ཨིན་རུང་གོངམ་བསོད་ནམས་ཅན་གྱིས་ལགས་གི་བཀའ་འདི་ཏེ་ཕོན་སེ་བའི་ཕང་བན་རི་བའི་ཅེ་ལགས། ཨ་ནི་འབད་ཚུགས་རུང་མ་ཚུགས་རུང་ཏེ་སོ་མི་རུང་ཛའུ་མུ་དགོ་པས་ལགས། ཏེ་ཨ་ནི་བཟུམ་མའི་གི་ད་གོ་སྐབས་གནང་མི་གནང་གེ་ཟེར་གསུངས་ཏེ་ཐོན། ཏེ་ང་བཅས་རྒྱལ་གྲོང་194ཡོད་ལགས། ཨ་ནི་གྲས་ལས་ 190 གིས་འབད་མ་ཚུགས་རུང་མི་ངོམ་བཞི་གིས་འདི་འབད་ཚུགས་དོ་འོང་ལགས། ཏེ་ཨ་ནི་ལུ་ཨ་ནི་གི་གོ་སྐབས་གནང་ནི་འདི་གིས་ར་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ང་ར་འདི་ད་ཅོག་ར་འཐད་ལགས། མ་གཞི་འདི་ད་ང་བཅས་ང་ར་ཚད་མིན་འདུག། ད་ལྟོ་ང་བཅས་རྒེད་དྲུང་194 མས་སྨོ་ལགས། དེ་ཚུ་ཡང་ད་ང་ལྟ་ཨ་ནི་ལྟ་འབདཝ་ད་ལུ་འདི་ཏེ་ང་བཅས་གསུང་གྲོས་འདི་ཚུ་གནང་དོ་བ་ལགས། ཊེ་ལི་གརམ་གྱི་ནང་ལུ། ཏེ་ཨ་ནི་འབདཝ་ད་ལུ་ཏེ་ཁོང་ཚུ་ཡང་གྲ་སྒྲིག་ག་ནི་ཡང་མིན་འདུག་ལགས། ང་ར་ཡང་གྲ་སྒྲིག་ག་ནི་ཡང་མེད། ཏེ་ཨ་ནི་འབདཝ་ད་ལུ་འདི་ཏེ་མ་གཞི་མི་རྗེ་བློན་ཆེན་གྱིས་ཏེ་དེ་སྦེ་ད་ཅི་ང་བཅས་རྣམ་ར་གིས་ཞུ་དོ་བཟུམ་སྦེ་ར་གསུངས་ཏེ་ལགས། ད་བེལེཀ་ཊོབ་འདི་ཁྱོད་ར་ལེན་ཟེར། ཏེ་ང་བཅས་རྒེད་འོག་ནང་ལུ་བེལེཀ་ཊོབ་རྐྱབ་ནི་འབད་དོ། ཏེ་ད་འདི་ཏེ་ད་མི་རྗེ་བློན་ཆེན་ལས་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་མི་རྗེ་བློན་ཆེན་གྱིས་ཏེ་མ་གི་ང་བཅས་རྒེད་འོག་གི་གཡུས་སྒོ་ཅིག་ནང་བེལེཀ་ཊོབ་རྐྱབ་དོ་ལགས། ཀི་ལོ་མི་ཊར་10། ཏེ་ཨ་ནི་གནང་པ་ཅིན་འདི་དེ་ལས་ཆ་རོགས་འདི་ཚུ་ཡང་འདི་ནང་ལུ་ཚུད་པས། ཏེ་ད་ཨ་ནི་འདི་ཞུ་དགོ་ནི་རེད་ཟེར་མནོ་ཡི་ལགས། ལགས། ལགས། དེ་འབདཝ་ད་ལུ་ད་ནཱ་ཧ་ལམ་ནཱ་ག་ར་གིས་ར་ད་གསོལཝ་བཏབ་དེ་ཟེར་རུང་མི་རྗེ་བློན་ཆེན་སྐྱིད་སྡུག་ཟེར་རུང་ཡར་ལས་ཞུ་དགོ་ཟེར། ཏེ་ད་ལྟོ་ཚུན་ཚོད་འབྲུག་རྒྱལ་ཁབ་འདི་ནང་ལུ་ཤེས་ཡོན་རིན་མེད་སྟོང་པ་སྦེ་གནང་། གསོ་བའི་གི་མཐུན་རྐྱེན་འདི་ཚུ་མི་དབང་མངའ་བདག་རིན་པོ་ཆེ་བཀའ་དྲིན་ལས་ཏེ་ག་ར་སྟོང་པ་གནང་། ད་མཐའ་མཇུག་ཁར་ད་རང་ཧ་ལམ་རྐང་ཐང་དྲག་ད་ལོ་འབད་རུང་ཏེ་མ་པ་ད་ཅི་ནཱ་རྒེད་དྲུང་ཟེར་གྱི་མི་མང་ལུ་ཞུ་དོ་བཟུམ་སྦེ་རྒྱལ་མ་རྒྱལ་ཆུང་བ་མི་ཆུང་མ་ན་ཀོ་མི་ག་ར་ང་ཨིན། ཏེ་ཁེ་གོ་ཡི་ཟེར་ལྕོགས་གྲུབ་ཡི་ཟེར་སླབ་ད་ལུ་ད་སྐྱིད་སྡུག་ཞུ་སྟེ་དེ་གིས་ར་མི་ཚེ་འདི་མཐའ་འཁྱོལ་དགོཔ་སྦེ་འགྱོཝ་མས་ག་ཏེ་ལགས། ད་འདི་འདི་ཨ་ནི་སྦེ་ཨིན་ལགས། ཏེ་ད་རང་རང་སོ་སོ་ལུ་རག་ལས་ཟེར་ཞུ་ནི། ཏེ་ད་རང་རང་སོ་སོ་གི་ཚེ་ཧེ་མ་གི་འདི་ལུ་ཡང་རག་ལས་དགོ་པས་ལགས། ལ་ལུ་ཅིག་ག་དེམ་ཅིག་དཀའཝ་སྤྱད་དེ་གིས་སྦེ་ཞུ་རུང་ཏེ་ཚེ་ཧེ་མ་གི་རག་ལས་དགོ་པས། ཏེ་ད་གཅིག་ཁར་ལུ་གཞུང་གི་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ཞུ་དགོ་ལགས། ཏེ་ང་བཅས་ཀྱིས་རྒྱབ་སྐྱོར་ཞུ་ནི་དོན་ལས་ར་གཞུང་གིས་བསྐོ་བཞག་གནངམ་མས་ལགས། ཨ་ནི་གཞུང་གིས་དྲག་ནི་མས་ཟེར། ཨ་ནི་ལུ་ང་བཅས་ཀྱི་མི་སེར་སྐྱིད་སྡུག་མཐོང་ནི་མས་ཟེར་ར་ཏེ་ང་བཅས་མི་སེར་ཁ་ཐུག་ལས་གཞུང་གདམ་འཐུ་རྐྱབ་རྐྱབ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱི་སྐྱིད་སྡུག་འདི་གཞུང་གིས་ར་གཟིགས་དགོ་ལགས། ཏེ་ང་བཅས་ར་གིས་ང་བཅས་ར་གི་བཀའ་མ་ལོག་ནི་གི་འདི་སྲིད་འདི་རྐྱབ་དོ་ལགས། དེ་འབདཝ་ད་ལུ་ཏེ་ཁ་བཤད་འདི་གིས་ལྷོང་ནི་འདི་གཞུང་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྐྱིད་སྡུག་འདི་གཞུང་ལས་མ་ཞུ་བ་ཅིན་ཏེ་དེ་འབད་བ་ཅིན་འདི་ཏེ་ད་ག་ར་རང་རང་སོ་སོ་འབད་བ་ཅིན་འདི་ཏེ་ཡར་རྒྱས་གནམ་མེད་ས་མེད་གོང་འཕེལ་འགྱོ་བའི་གི་དེ་བཟུམ་གྱི་ཚོར་བ་ནང་ལྷོད་དགོ་པས། གནས་སྟངས་ནང་ལྷོད་དགོ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་རྒེད་དྲུང་ཕུར་པ། ལགས་ལགས། ཏེ་ད་མ་པ་ད་ལྟོ་ང་བཅས་ནཱ་རྒྱང་བསྒྲགས་ལས་ཁུངས་ནང་ལུ་ཏེ་ད་ང་བཅས་ཚུ་ནཱ་ལུ་འོང་སྦེ་ཏེ་ནཱ་ལས་མར་ད་ཞུ་མི་འདི་ཡང་ཏེ་ད་མ་པ་གཞུང་ཕྱོགས་ལུ་ལགས། ཏེ་ང་བཅས་ཀྱིས་དེ་སྦེ་ད་ཁྲིམས་ལས་འགལ་བའི་གི་ལཱ་ཨ་ནི་སྦེ་འབད་ནུག་ཟེར་ཞུ་ཞུ་རྩ་ལས་མེན་ཟེར་ཞུ་དོ་ལགས། ད་ང་བཅས་ད་ལྟོ་ཚུན་ཚོད་ཀྱི་བར་ན་གཞུང་རྩ་བ་གསུམ་ལུ་ཕྱག་ཞུ་སྦེ་སྡོད་ཡི་ལགས། ཏེ་ཨིན་དེ་འབད་ཟེར་ཅི་རུང་ར་ད་ང་བཅས་ཞི་གཡོག་ལྷན་ཚོགས་ཀྱི་འོག་ལུ་མེད་དེ་འབད་ཟེར་ཅི་རུང་ར་ཏེ་ད་ཐོབ་ཐང་གི་ལམ་ལུགས་འདི་ཚུ་མེད་དེ་འབད་ཟེར་ཅི་རུང་ར་ད་ལྟོ་ཚུན་ཚོད་ཀྱི་བར་ན་གཞུང་ཞབས་ལུ་ཕྱག་ཞུ་བའི་གི་ནམ་དུས་ལུ་ཏེ་ང་བཅས་ལུ་འཐུས་ཐོབ་ལམ་ཨ་ཙི་ཙི་དང་ལམ་སེང་གི་ཐད་ཁར་ལུ་ཏེ་གནང་ཚུགས་པ་ཅིན་དུས་ཡུན་ཐུང་ཀུ་ཅིག་གི་ནང་ལུ་ཏེ་ང་བཅས་ཨ་ནི་སྦེ་བཟའ་ཚང་སྐྱོང་བའི་གི་བར་ན་ལུ་གནམ་མེད་ས་མེད་ཕན་ཐབས་ཅིག་འོང་ནི་མས་ཟེར་ཞུ་དོ་ལགས། ད་ག་ཅི་སྦེ་དཔེ་རང་ལུ་བཞགཔ་ཅིག་བཟུང་པ་ཅིན་ཏེ་ང་ར་རང་རྐྱང་གི་བཟའ་ཚང་དང་ང་ར་རྐྱངམ་ཅིག་དང་ཨ་ལུ་ཡོད་ཟེར་ཞུ་དོ་ལགས། ད་འདི་གི་གནད་དོན་ལུ་ལྷོདཔ་ད་ལུ་ད་ད་ལྟོ་ཚུན་ཚོད་ལཱ་འབད་ས་གི་ས་གོ་ནང་ལུ་སྡོད་སྦེ་ཏེ་ལཱ་འདི་ནང་འབད་སྦེ་ཏེ་གཞུང་ལུ་ཕྱག་ཞུ་སྦེ་ཏེ་ཡར་ལས་ཏོ་ལོབ་འདི་གིས་ཟ་སྦེ་སྡོད་ཡི་ལགས། ཏེ་ད་ལྟོ་ཨེམ་ཅིག་ནང་ལུ་ལྷོདཔ་ད་ལུ་ཏེ་ཕར་དང་ཚུར་འགྱོ་ནི་གི་ལམ་ནང་ལུ་ཐ་ན་རང་གི་གཡུས་ཁར་ལྷོད་ནི་གི་ཟད་འགྲོ་ཅིག་ཡང་མེད་པར་སྡོད་པའི་གི་གནས་སྟངས་ནང་ལུ་ཡོད་ཟེར་ཞུ་དོ་ལགས། ཏེ་ཨ་ལུ་སི་ཀུལ་བཙུགས་ནི་སློབ་གྲྭ་ནང་ལུ་བཙུགས་ནི་གི་དུས་ཚོད་རནམ་མས་ལགས། ད་ཨ་ནི་རནམ་ད་ལུ་ད་གཞི་ག་ཏེ་བཙུགས་ནི་ན་ཟེར་ད་ག་ཏེ་ལུ་འགྱོ་ནི་ན་ར་མ་ཤེས་པར་ཏེ་གནམ་མེད་ས་མེད་སྐྱིད་སྡུག་ཕོག་ནི་འདི་གིས་ཏེ་ད་གཞུང་ཞབས་ལུ་ད་ད་ལྟོ་གསོལ་འདེབས་བཟུམ་ཅིག་སྦེ་ཏེ་མ་པ་གནང་ཡང་གནང་གེ་ཟེར་ཏེ་གསུངས་ཏེ་ལགས། གྲོས་བསྡུར་ཕུལ་སྦེ་ཏེ་ད་ལྟོ་ད་རུང་གསོལ་འདེབས་ཞུ་དོ་ལགས། ཏེ་གཞུང་ཕྱོགས་ཀྱིས་ད་ག་ར་བསྟུན་གྲོས་ཀྱི་ཐོག་ལས་ང་བཅས་ད་སྐྱིད་སྡུག་མ་ཕོག་པར་ཕོག་ཡི་ཟེར་ཞུ་ཞུ་རྩ་ལས་ར་མེན་ཟེར་ཞུ་དོ་ལགས། ད་སྐྱིད་སྡུག་འདི་གནམ་མེད་ས་མེད་སྐྱིད་སྡུག་འདི་ཕོག་ཡི་ཟེར་ཞུ་དོ་ལགས། ད་ཨ་ནི་འབད་ནི་འདི་གིས་ད་ཐོབ་ལམ་གྱི་རིམ་ལུགས་ཀྱི་ནང་ལུ་ལམ་ལུགས་ལས་མེད་དེ་འབད་ཟེར་ཅི་རུང་ར་ཏེ་ད་ང་བཅས་ལུ་ཐོབ་ལམ་ཏེ་གཞུང་ཞབས་ཀྱིས་ཨ་ཙི་ཙི་ད་འཐུས་ཅིག་གནང་སྟེ་འབད་ཟེར་ཅི་རུང་ར་ད་ང་བཅས་བཟའ་ཚང་སྐྱོང་ནི་གི་ནང་ལས་གནམ་མེད་ས་མེད་ཨ་ནི་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ཡི་ལགས། ཏེ་འདི་མ་ཚད་ད་ང་བཅས་ཀྱིས་ཞུ་ཡི་ལགས། བློན་ཆེན་མཆོག་ལུ་ཡང་ཞུ་ཡི་ལགས། ཏེ་ད་ང་བཅས་ཀོ་ཨ་ནི་ཤེས་ཚད་དང་འཁྲིལ་བའི་གི་ནང་ལས་ཕར་ད་ང་བཅས་འབྲུག་རྒྱལ་ཁབ་ཀྱི་ནང་ལུ་ས་སྟོང་གསལ་བསྒྲགས་གཡོག་ནང་ལུ་འཛུལ་ནི་གི་ས་སྟོང་གསལ་བསྒྲགས་གནང་མི་ནང་ལུ་ཏེ་ད་འདི་ཚུ་ནང་ལུ་ཏེ་ང་བཅས་བཙུགས་ཐབས་ཡོདཔ་ཅིག་གཟིགས་གནང་ཟེར། ཏེ་ད་མར་ཕྱིའི་རྒྱལ་ཁབ་ལས་མར་ད་ཏེ་ང་བཅས་ལེ་བར་གྱི་སྦེ་ནང་ལས་ཨིན་ཊར་ཨ་ནི་ཝེ་ཀེན་སི་ས་སྟོང་གསལ་བསྒྲགས་བཏོན་སྦེ་བཏང་མི་འབདཝ་ལགས། ཏེ་ང་བཅས་སྤྲོ་བ་ཡོད་མི་འདི་ཚུ་ཡང་འདི་ནང་ལུ་བཏང་གནང་ཟེར་ཨ་ནི་སྦེ་ཞུ་ཡི་ལགས། ཏེ་ཞུཝ་ད་ལུ་འདི་ཚུ་ཡང་ཨིན་མས་ཟེར་རུང་རྒྱབ་སྐྱོར་ཡོད་ཟེར་གསུངས་ཏེ་ལགས། ཏེ་གསུངམ་ད་ལུ་ཏེ་ད་རུང་འཕྲོ་མཐུད་དེ་ར་ད་རྒྱབ་སྐྱོར་ཅིག་མཛད་ཚུགས་པ་ཅིན་ལགས། ཏེ་ང་བཅས་ད་ལྟོ་ང་བཅས་194གི་རྒེད་དྲུང་ཆ་ཁྱབ་ཏེ་ ཨ་ནེམ་ཅིག་གནང་ཚུགས་པ་ཅིན་ཏེ་ད་ལྟོ་ཚུན་ཚོད་ཡང་གཞུང་ཞབས་ལུ་ཕྱག་ཞུ་སྦེ་སྡོད། ད་ལས་ཕར་ད་འབད་རུང་ར་ད་རང་གི་མི་ཚེ་འཕྲོ་བརླག་མ་བཏང་པར་ཏེ་གཞུང་ཞབས་ལུ་ཕྱག་ཅིག་ཅིག་ཞུ་ཚུགས་པ་ཅིན་དང་པ་ཅིག་ལུ་གཞུང་ལུ་ཡང་ཕན་ནི་མས་ལགས། གཞུང་ཟེརཝ་ད་ང་བཅས་ར་ཨིན་སྨོ་ལགས། ཏེ་ང་བཅས་བཟའ་ཚང་སྐྱོང་ནི་འདི་ལུ་ཡང་གནམ་མེད་ས་མེད་ཕན་ཐབས་འོང་ནི་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ནཱ་ལུ་བཅར་དགོ་མི་འདི་ལགས། ཏེ་ད་གཞུང་ཞབས་ལུ་ད་ང་བཅས་ངོ་རྒོལ་སྦེ་ཏེ་དེ་སྦེ་ཞུ་ཞུཝ་རྩ་ལས་ར་མེན་ཟེར་ཞུ་དོ་ལགས། ད་ང་བཅས་སྐྱིད་སྡུག་ནང་ཐོན་སྦོམ་སྦེ་ར་ཕོག་ཞིནམ་ལས་བརྟེན་ད་རུང་འཕྲོ་མཐུད་སྦེ་ར་ཏེ་ད་ཨ་ཙི་ཙི་ཏེ་ཕར་དང་ཚུར་ཞལ་འཛོམས་རེ་ཚོགས་ཏེ་རང་རྐྱང་གིས་གནང་གེ་ཟེར་མི་ད་རུང་ཨ་ཙི་ཙི་ལཱ་ཁག་འོང་ཟེར་ཞུ་དོ་ལགས། ཏེ་ཨ་ཙི་ཙི་ཕར་དང་ཚུར་འབད་འབད་ཏེ་སྐྱིད་སྡུག་ཞུ་ས་གོང་མའི་སྐུ་མདུན་ལུ་ཨིན་ལགས། ཏེ་ཨ་ནི་འབད་ནི་འདི་གིས་སྐྱིད་སྡུག་འདི་ཕོག་ཞིནམ་ལས་བརྟེན་ད་གཞུང་ལས་འབད་རུང་ར་ཐུགས་བསམ་ལེགས་ཤོམ་ཅིག་གནང་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒེད་དྲུང་འདི་གསར་བསྐོས་སྦེ་བཙུགས་བཙུགསཔ་རྩ་ལས་མེན་ཟེར་ཞུ་དོ་ལགས། ཏེ་ད་ཧེ་མ་ལས་ར་རྒྱལཔོ་ས་ཁར་བཙུགས་པའི་སྒང་ལས་ར་རྒེད་དྲུང་གི་གནས་ཡུན་འདི་འདུག་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ཀྱི་བར་ན་ཕྱག་ཞུ་བའི་གི་གནད་དོན་ལུ་མི་སེར་ཆེ་འབྲིང་ཆུང་གསུམ་ཏེ་ད་ག་ར་གིས་ར་ཏེ་ད་ད་ལྟོ་གཟིགསཔ་སྦེ་ཞུ་དོ་འོང་ལགས། ཏེ་འདི་ལུ་ཏེ་ད་གོངམ་བཀའ་དྲིན་ཅན་འདི་ཚུ་གིས་གཟིགས་སྦེ་ཞུ་ཞུ་འོང་ལགས། ཏེ་ཨ་ནི་ལུ་བལྟ་སྦེ་སྐྱིད་སྡུག་འདི་སྦོམ་སྦེ་ར་ཕོག་ཞིནམ་ལས་བརྟེན་ད་རེས་འབྲུག་རྒྱང་བསྒྲགས་ནང་ལུ་བཅར་དགོ་མི་གནད་དོན་ངོ་མ་འདི་དེ་ལས་བརྟེན་ཨིན་ཟེར་ཞུ་དོ་ལགས། ཏེ་དེ་འབད་ནི་འདི་གིས་ད་ཐོབ་ལམ་གྱི་འཐུས་འདི་ཚུ་ལམ་ལུགས་དང་འཁྲིལ་ཏེ་མ་ཐོབ་སྟེ་འབད་རུང་ར་ཏེ་ང་བཅས་ལུ་ཨ་ཙི་ཙི་ཐོབ་ནི་ཡོད་པ་ཅིན་ཏེ་ག་ར་སེམས་དགའ་ནི་མས་ཟེར་ད་འདི་གནང་ཐབས་ཅིག་ར་འབད་གནང་ཟེར་གསོལ་འདེབས་ད་ང་བཅས་ཧོང་ཏོ་ལས་ཞུ་དོ་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཏེ་ད་ཅི་ང་གིས་གོང་ལུ་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ད་དེ་བཟུམ་མའི་གི་ལས་རིམ་འདི་འགོ་འདྲེན་འཐབ་འབདཝ་ད་ལུ་ད་ཡ་གཅིག་ལས་ཏེ་མ་ཚངམ་འབད་བ་ཅིན་ཏེ་ལོགས་གཅིག་ཁར་གྱི་ཞུ་ནི་བྱ་ནི་འདི་མང་སུ་ཐོན་འོང་། ཨ་ནི་འབདཝ་ད་གྲུབ་འབྲས་ཅིག་གནམ་མེད་ས་མེད་མི་ཐོན་ཟེར། ཨིན་དེ་གིས་ར་འབད་རུང་ཏེ་ད་རེས་ཏེ་ད་ང་བཅས་ག་ར་གིས་མཁྱེན་མས་ལགས། གཞི་རྟེན་ཐོག་མ་ཅིག་ཡོད་འབདཝ་ད་ལུ་ད་ཁོང་ལུ་ཡང་ད་བསམ་པ་རྫོགས་ལྡན་གྱི་ཐབས་ལུ་ཏེ་གོ་སྐབས་ཅིག་མ་ཕུལ་བ་ཅིན་ཏེ་དེ་གིས་ཏེ་ང་བཅས་ཀྱིས་ཡང་ཏེ་མི་སྡེ་གི་ཏེ་གི་འགན་ཁུར་ཅིག་མ་འབག་གི་ཏེ་གནས་སྟངས་ཅིག་ལུ་ཤར་ནི་མས་མནོ་སྟེ་གིས་སྦེ་ཏེ་ཁོང་ལུ་ཡང་གོ་སྐབས་མ་ཐོབ་ཐོབ་སྦེ་ར་ཕུལ། ཏེ་ཁོང་རའི་ཁ་ཐུག་ལས་ཡང་ཏེ་མ་ཐོབ་ཐོབ་སྦེ་ཕྱག་ག་དེ་སྦེ་ཞུ་ཡི་ག། ཁོང་ལུ་ཏེ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་ཟེར་མ་ཐོབ་ཐོབ་སྦེ་ར་ཞུ་སྟེ། ཏེ་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཏེ་ཕན་ཐམས་ཅད་ཆོས་ཟེར་ཏེ་སྐྱིད་སྡུག་མ་མཐོང་མི་དང་མ་གཟིགས་མི་ག་ཡང་མེད། ཏེ་མ་པ་ནཱ་བུ་ག་ར་གིས་ཡང་མཁྱེན། ད་ཨ་ནི་འབདཝ་ད་ལུ་ནཱ་རོགས་ཏེ་རྒེད་དྲུང་ཡོངས་ཀྱི་ཁ་ཐུག་ལས་ཏེ་མི་རྗེ་བློན་ཆེན་འབད་རུང་འདྲ་གཞུང་འབད་རུང་འདྲ་ལགས། ཏེ་ཡང་བསྐྱར་གསལ་འདེབས་འདི་ར་ད་ཨིན་ཅི་མིན་ཅི་ཏེ་ཐབས་མེད་ཟེར་བ་ཅིན་ཏེ་མ་མང་ཉུང་ཉུང་ཅིག་ཏེ་དམིགས་བསལ་གྱི་སྐྱིད་སྡུག་བཟུམ་ཅིག་སྦེ་ཏེ་གནང་ཐབས་ཅིག་མཛད་གནང་ཟེར་བའི་གི་གསལ་འདེབས་མཛད་སྦེ་ཕུལ་མས། ཏེ་དེ་སྦེ་མཛད་མཛད་དོ་ཟེར་མནོ་བའི་གི་ཏེ་ང་རའི་ཁ་ཐུག་ལས་རེ་བ་དེ་སྦེ་ར་ཡོད། ཏེ་ནཱ་བུ་གིས་དེ་སྦེ་བྱོན་གནང་སྟེ་སྦེ་ཏེ་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ནུག། ད་ལས་ཕར་ཡང་ལེགས་ཤོམ་འགྱོ་མནོ་བའི་གི་རེ་བ་འདི་ང་རའི་ཁ་ཐུག་ལས་ད་ཏེ་ག་ར་གི་ཁ་ཐུག་ལས་ཡོད་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།